སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་འདི་ཚུ་དང་གཅིག་ཁར་ལུ་དངོས་མཐོང་དྲི་ལན་གྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ང་བཅས་ཀྱིས་ད་ནཱ་ལས་ཕར་ད་ཉིན་ལྟར་བཞིན་དུ་ར་ཞུ་དོ། ད་ང་བཅས་ཀྱིས་ལས་རིམ་ཕུལཝ་ད་ར་ཏེ་ད་རེས་དེ་སྦེ་ང་བཅས་ཀྱིས་ཏེ་དང་འདོད་ཅན་གྱི་མི་ངོམ་འདི་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་དེ་སྦེ་ཕུལ་དགོ་མི་འདི་གཙོ་བོ་ར་ཏེ་ང་བཅས་ར་རྫོང་ཁག་གི་མི་སེར་ཚུ་གི་ཁ་ཐུག་ལས་ཏེ་རང་གི་ད་དང་འདོད་ཅན་གྱི་མི་ངོམ་ཏེ་རང་གི་གདམ་ངོ་སྦེ་ཐོན་འདེམས་ངོ་སྦེ་ཐོན་མི་འདི་ཚུ་གིས་ཏེ་ཁོང་ར་གི་ལྕོགས་གྲུབ་འབད་རུང་འདྲ་ཏེ་ཁོང་ར་གི་བསམ་པ་སེམས་བསྐྱེད་འབད་རུང་འདྲ་ཁོང་ར་གི་འཆར་གཞི་དང་ཏེ་ལས་སྣ་འདི་ཚུ་ག་ཅི་ར་བཀྲམ་སྟེ་ཡོད་ག་འདི་ཚུ་ལེགས་ཤོམ་སྦེ་ཧ་གོ་ཚུགས་ནི་དང་དེ་ནང་དོན་ཉིད་ལས་ཏེ་ང་བཅས་ར་ད་རེས་ཏེ་དང་འདོད་ཅན་གྱི་མི་ངོམ་ཚུ་ཏེ་ཁོང་ར་མི་ངོམ་གཅིག་གིས་སྦེ་ཏེ་རྫོང་ཁག་གི་ཏེ་རྒེད་འོག་ཡོད་ས་ཅིག་ནང་ལུ་གཡུས་སྒོ་ཡོད་ས་ཅིག་ནང་ལྷོད་མི་ཚུགས་པས། དེ་འབདཝ་ལས་ཏེ་ཁོང་ལུ་ཡང་ང་བཅས་ཀྱི་ཁ་ཐུག་ལས་ད་ག་ར་དང་གཅིག་ཁར་ཏེ་ཁོང་ར་གི་ད་ཁོང་ར་གི་དང་འདོད་བསྐྱེད་བཞིན་དུ་སྦེ་ཏེ་འདི་ནང་ལུ་ཏེ་ཁོང་ར་གི་བསམ་འཆར་འདི་ཚུ་བཀོད་ནི་དང་དེ་ལས་ཁོང་ར་གི་ད་ད་ལས་ཕར་གྱི་ཏེ་འཆར་གཞི་འདི་ཚུ་ག་ཅི་ར་ཡོད་ག་འདི་ཚུ་ཏེ་མི་སེར་འདི་ཚུ་དང་གཅིག་ཁར་ལུ་ཏེ་བརྗེ་སོར་འབད་ཚུགས་ནིའི་དོན་ལས་ཏེ་གོ་སྐབས་གཉིས་ཆ་ར་ལུ་དེ་སྦེ་ཕུལ་དོ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ཏེ་ང་བཅས་དང་གཅིག་ཁར་ལུ་ཏེ་གོ་སྐབས་ལེན་ཏེ་གིས་ཏེ་ནཱ་བྱོན་མི་འདི་ཏེ་དར་དཀར་ན་རྫོང་ཁག་ནང་ལས་ཨིན་ཟེར་ཞུ་ནི། ཏེ་ཁོ་ར་གི་མཚན་འདི་འབད་བ་ཅིན་ཏེ་བི་རེན་ད་དགོངསམ་མ་ཁྲེལ། ད་ཁོ་རའི་མཚན་འདི་འབད་བ་ཅིན་བི་རེན་ཅོ་མོ་རི་ཡ་ཟེར་དེ་སྦེ་ཞུཝ་མས་ཟེར་ཞུ་ནི་ལགས། ད་ཁོའི་མཚན་མ་འདྲཝ་ཅིག་ཨ་ཙི་ཙི་ཏེ་གཞན་དང་ཕྱདཔ་ད་ལུ་ཏེ་ནཱ་ལས་ཕར་ཞུ་སྟེ་ཨ་ཙི་ལཱ་ཁག་ས་ཅིག་བཏངམ་ཨིན་རུང་བཏངམ་ཁོ་རའི་ཁ་ཐུག་ལས་ངོ་སྤྲོད་ཞུ་འོང་ལགས། ཏེ་ཁོ་ར་དར་དཀར་ན་དེ་ལས་རྒེད་འོག་འབད་བ་ཅིན་ཙན་དན་སྒང་རྒེད་འོག་ནང་ལས་ཨིན་པས་ཟེར་ཞུ་ནི། ད་ངེའི་ཁ་ཐུག་ལས་ངོ་སྤྲོད་ལོགས་སུ་སྦེ་ཞུ་དགོཔ་མེད། ད་ངོ་སྤྲོད་ཞུ་དགོཔ་འདི་ར་ཟེར་རུང་ཏེ་ཁོ་རའི་མཚན་དང་ཏེ་རྒེད་འོག་ཅིག་ག་ཏེ་ལས་བྱོན་མི་ཨིན་ན་འདི་ཞུ་ཚར་ཡི། ད་ནཱ་ལས་མར་ད་ཁོ་ར་གིས་སྦེ་ལོག་སྟེ་ར་ད་ཁྱོད་ར་གི་མཚན་འདི་ད་ང་གིས་ནཱ་ལས་མར་ཞུཝ་ད་གནམ་མེད་ས་མེད་ཅིག་ལེགས་ཤོམ་ཅིག་སྦེ་འགྱོ་མ་བཏུབ་ལགས། ཨིན་རུང་ནཱ་གིས་ལོག་སྟེ་ར་ཚར་ཅིག་ལགས། ལགས་སོ་ལགས། དང་པ་ར་གོ་སྐབས་གནང་མི་འདི་ལུ་ཧིང་དྭངས་པའི་ཁ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་རྫོང་ཁག་20གི་མི་སེར་ལུ་ད་ང་གིས་ང་ར་ད་རིས་ནཱ་འོང་མི་འདི་ཏེ་ང་ར་གི་རྫོང་ཁག་གི་རྐྱངམ་ཅིག་མེན་པར་རྫོང་ཁག་གཞན་ག་ར་གི་དོན་ལས་ཏེ་ཊི་ཨེམ་གཟིགས་མི་འདི་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་འདི་ད་ང་ར་ངོ་སྤྲོད་མ་འབདཝ་གི་སྔོན་མ་ད་ང་ར་སྔོན་མ་ཆུང་ཀུ་སྒང་ལས་ར་ཏེ་ཤེས་ཡོན་སྦྱང་ནི་གི་གོ་སྐབས་འདི་རིན་མེད་སྟོངམ་སྦེ་ཐོབ། ཏེ་འདི་གི་ཤུལ་མ་ལུ་དེ་ལས་ང་བཅས་ར་གཞུང་ལུ་ཕྱག་ཞུ་ནི་གི་དོན་ལས་ཏེ་གཡོག་ཅིག་ཐོབ། དེ་ལས་གཡོག་འདི་ཐོབ་དེ་ལས་ཏེ་ང་བཅས་ཀྱི་མི་ཚེ་གཞུང་དང་ཏེ་རྒྱལ་ཁབ་ལུ་ཕྱག་ཞུ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་འདི་ག་ར་ང་བཅས་ར་སྐྱིད་སྡུག་གི་ཕམ་མི་དབང་མངའ་བདག་རིན་པོ་ཆེ་མཆོག་ཡབ་སྲས་གཉིས་ཀྱི་བཀའ་དྲིན་ལས་ཨིན། ཏེ་འདི་འབདཝ་ལས་ང་ར་ཧིང་དྭངས་པའི་དཀྱིལ་ལས་ར་ཏེ་མི་དབང་མངའ་བདག་རིན་པོ་ཆེ་མཆོག་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གི་ངོ་སྤྲོད་འབདཝ་འདྲཝ་ཅིག་འབད་བ་ཅིན་ཏེ་ང་ར་གི་མིང་འདི་བི་རེན་ཅི་མོ་རི་ཡ་ཟེར་སླབ་ཨིན་ལགས། ཏེ་ང་ར་གི་གཡུས་འདི་ནོར་བུ་རྫིང་ཁ་རྒེད་འོག་ཙན་དན་སྒང་ཏེ་དར་དཀར་ན་ལས་ཨིན་ཟེར་ཞུ་ནི་ལགས། ཏེ་ང་ར་གི་གཙུག་ལག་ཤེས་ཚད་འདི་ཏེ་སྔོན་མ་བསམ་རྩེ་ཏེ་སློབ་དཔོན་སློབ་སྦྱོང་ལྟེ་བ་ནང་ལས་སྦེ་2005ནང་ལུ་མཐར་འཁྱོལ་ཡི་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ཏེ་གཙུག་ལག་མཐོ་རིམ་ཤེས་ཡོན་འདི་མར་རྒྱ་གར་རྒྱལ་ཁབ་དེ་ལས་ཧའི་དར་བཱད་ཟེར་ས་ལས་ཏེ་ང་ར་གི་རྩེད་རིགས་ནང་ལུ་སྦེ་ཏེ་ཨོསི་མ་ནི་ཡ་ཡུ་ནི་ཝར་སི་ཊི་ཟེར་མི་ནང་ལས་2011ལུ་ཏེ་མཐར་འཁྱོལ་ཡི་ཟེར་ཞུ་ནི་ལགས། ཏེ་ང་ར་གི་སློབ་དཔོན་སྦེ་ལོ་ལྔ་དེ་ཅིག་འདི་ང་ར་གིས་ཏེ་ནཱ་དགའ་སི་ལུ་དེ་ལས་ཡར་ཐིམ་ཕུག་ཏེ་འདི་ཚུ་ནང་ལུ་ཕྱག་ཞུ་ཡི་ལགས། ཏེ་འདི་གི་ཤུལ་མ་རྩི་རང་ནང་ལུ་སྦེ་ཡང་ཏེ་མེན་ཌེ་སྒང་སློབ་གྲྭ་ནང་ལུ་ཕྱག་ཞུ་ཡི་ལགས། ཏེ་མཇུག་ར་ང་ར་གིས་དེ་ལས་དར་དཀར་དཔེ་ལ་སློབ་གྲྭ་ནང་ལུ་ཏེ་ང་གིས་ཏེ་ཨ་ནཱ་ལུ་ལོ་10དང་ཟླཝ་2ཏེ་སློབ་དཔོན་སྦེ་ཨ་ནེམ་ཅིག་ཕྱག་ཞུ་ཡི་གི་ཤུལ་མ་ཏེ་འདི་ནང་ལས་དགོངསམ་ཞུ་ཡི་ལགས། ཏེ་ང་ར་རྩེད་རིགས་ནང་ལས་མཁས་མཆོག་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་འབྲུག་རྐང་རྩེད་དེ་ལས་ཚོགས་སྡེ་གིས་དར་དཀར་ན་རྫོང་ཁག་གི་ཏེ་རྩེད་རིགས་འགོ་འདྲེན་པ་སྦེ་ཏེ་གོ་སྐབས་གནངམ་ལས་བརྟེན་ཏེ་གིས་སྦེ་ང་གིས་ལོ་2མར་དར་དཀར་ན་ལུ་ཏེ་རྩེད་རིགས་འགོ་དཔོན་སྦེ་ཕྱག་ཞུ་ཡི། ཏེ་འདི་དང་གཅིག་ཁར་ཏེ་ང་ར་གིས་དོ་རུང་འབྲུག་ཨོ་ལིམ་པིག་ཚོགས་པ་གི་འགོ་འདྲེན་གྱི་ཐོག་ལས་ང་བཅས་རྫོང་ཁག་ནང་ལུ་རྫོང་ཁག་རྩེད་རིགས་ཚོགས་པ་ཟེར་ཡོད་ལགས། འདི་ནང་ལུ་དེ་ལས་ཡོངས་ཁྱབ་མདོ་ཆེན་སྦེ་ཡང་ཕྱག་ཞུ་ཡི་ཟེར་ལོ་2ཕྱག་ཞུ་ཡི་ལགས། ཏེ་འདི་དང་འདྲཝ་སྦེ་ལཱ་ཨ་ནི་བཟུམ་ཅིག་ཡོད་དེ་འབད་ས་ཅིག་རུང་ང་ར་ཆུང་ཀུ་སྒང་ལས་ར་སོ་ནམ་གྱི་ལཱ་ལུ་སྤྲོ་བ་ཡོདཔ་ལས་བརྟེན་ཏེ་གིས་སྦེ་ང་གིས་ཏེ་གཡུས་ཁར་སོ་ནམ་གྱི་ལཱ་འབད་དེ་གིས་ད་ལོ་5འགྱོ་དོ་ཟེར་ཞུ་ནི་ལགས། ཏེ་འདི་ང་ར་གི་ངོ་སྤྲོད་འདི་ཨ་ནེམ་ཅིག་སྦེ་བཞག་དགོ་པས་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ཟེར་བ་ད་ནཱ་གི་ངོ་སྤྲོད་འདི་སྤྲོ་བ་ཆེ་ཏོག་ཏོ་སྦེ་ད་ནཱ་གི་སློབ་དཔོན་སྦེ་དེ་གི་རྟིང་བདའ་སྟེ་གིས་དེ་ལས་ང་བཅས་ར་རྩེད་རིགས་ཀྱི་ནང་ལུ་དེ་ལས་འདི་གིས་མ་དོ་ང་བཅས་ར་སོ་ནམ་གྱི་འབདཝ་ད་ལུ་ད་སྤྱིར་བཏང་ག་ར་ལུ་ད་གནམ་མེད་ས་མེད་ད་ཁྱོད་ར་གིས་ད་ཨ་ནི་སྦེ་བལྟ་འབདཝ་ད་ལུ་ག་ཅི་ནང་ལུ་འབད་རུང་ཁྱོད་ར་གིས་བཅའ་མར་གཏོགས་ཏེ་གིས་སྦེ་ག་ཅི་ནང་ཉམས་མྱོང་ཡོདཔ་བཟུམ་སྦེ་དེ་སྦེ་སོང་མས། ད་ཉམས་མྱོང་དེ་ཅིག་ཡོད་དེ་ར་འབད་རུང་ཏེ་ད་རེས་ང་བཅས་ར་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་ད་རེས་དར་དཀར་ནང་གི་ལོ་རྒྱུས་ཉན་པ་ཅིན་ང་བཅས་ལོ་རྒྱུས་ཏེ་གནམ་མེད་ས་མེད་ཏེ་ ད་ཡ་མཚན་ཆེ་ཏོག་ཏོ་སྦེ་ཏེ་འདི་ནང་ལུ་ཐོན་མི་གི་མི་ངོ་གདམ་ངོ་འདི་ཚུ་ད་ང་བཅས་ར་དང་འདོད་ཅན་གྱི་མི་ངོ་ཡང་གྱངས་ཁ་མང་སུ་སྦེ་ཐོན་མི་གི་ཏེ་ལོ་རྒྱུས་ར་ཨིན་ལགས། ད་རེས་ནངས་པ་ཨ་ནི་འབདཝ་ད་ཁྱོད་ར་གིས་ཅིག་འདི་ནང་ལུ་ག་དེ་སྦེ་སྤྲོ་བ་ལེན་ཅི་སྨོ་ཏེ་ལགས། ད་ང་ཆུང་ཀུ་སྒང་ལས་ར་ད་ང་ད་འགོ་ཁྲིདཔ་འབད་ནི་གི་སྤྲོ་བ་འདི་ཡོད་ལགས་ང་ལུ། ལགས། ཏེ་འདི་ང་ལུ་ད་ཨ་ནི་བཟུམ་གྱི་གོ་སྐབས་ཐོན་འོང་ཟེར་ཏེ་ང་གིས་མནོ་བསམ་མ་བཏང་ལགས། ཏེ་སློབ་གྲྭ་ནང་འབད་རུང་ཏེ་འགོ་ཁྲིདཔ་ཅིག་ཐོབ་ད་ལུ་སེམས་དགའ་སྟེ་ར་ཡོད་ལགས། ཏེ་ང་གིས་ད་རྩེད་རིགས་ཀྱི་འགོ་ཁྲིདཔ་སྦེ་ཡང་ཏེ་སློབ་གྲྭ་ནང་འབད་རུང་ཨ་ནི་བཟུམ་སྦེ་ཏེ་ང་གོ་སྐབས་ལེན་ཏེ་ར་སྡོད་ཡི་ལགས། ཏེ་ཨ་ནི་བཟུམ་འབདཝ་ད་ལུ་ད་ང་ར་མནོ་བསམ་ལས་ད་མཇུག་ལུ་ད་ལྟོ་ཡོདཔ་ད་ལུ་ད་ཨ་ནི་བཟུམ་གོ་སྐབས་ཡོདཔ་ད་ལུ་རང་ལུ་སྤྲོ་བ་ཅིག་ཡོད། དེ་ལས་གོ་སྐབས་འདི་ཡང་འོངམ་ད་ལུ་ང་གིས་གོ་སྐབས་འདི་ལེནམ་ད་པ་ཅིན་ཏེ་འདི་ནང་ཁྱད་མིན་འདུག་ཟེར་ཚར་གཅིག་བཅའ་མར་གཏོགས་ད་གེ་ཟེར་ཏེ་ང་ར་ཧིང་དྭངས་པའི་དཀྱིལ་ལས་ར་ཏེ་ནང་ན་ལས་ར་ཁྱོད་ཀྱིས་འབད་དགོཔ་འདི་ཡོདཔ་འདྲས་མེན་ན་ཟེར་ང་ར་ནང་ན་ལས་ལགས། ལན་ཚྭ་སླབ་མི་ཅིག་ཐོནམ་ལས་བརྟེན་ཏེ་གིས་སྦེ་ཏེ་ང་ཨ་ནི་བཅའ་མར་གཏོགས་གཏོགསཔ་ཨིན། ལགས། དེ་གི་ཧེ་མ་ང་བཅས་ཧ་ལམ་སྤྱི་ཚོགས་ཐེངས་གཉིས་དེ་ཅིག་མཇུག་བསྡུ་ཡི་ལགས། དེ་ནང་ལུ་ཁྱོད་ལུ་ལན་ཚྭ་སླབ་མི་འདི་ག་ནི་ཡང་མ་གསུངས་ག་ལགས། ད་དེ་ནང་ལུ་ལོ་རྒྱུས་སླབ་མི་རེ་མ་ཐོན་ག། ཐོན་ལགས། དེ་གི་ཧེ་མ་ད་ཁྱོད་ར་ད་འགོ་ཁྲིདཔ་གི་སྤྲོ་བ་སྐྱེ་མི་ཨིན་མས། ཨ་ནི་འབདཝ་ད་ལུ་ང་བཅས་ར་ས་གནས་གཞུང་ནང་ལས་ཕར་ད་ནཱ་ཞུ་ནི་ད་ག་ནང་ར་ཞུ་ནི་ལགས། ཨ་ནི་འབདཝ་ད་ས་གནས་གཞུང་གི་ནང་ལས་ཕར་བཅའ་མར་གཏོགས་ནི་གི་དེ་བཟུམ་གྱི་ཐུགས་བཞེད་རེ་མ་གནང་ག་ཏེ་ལགས། ལགས། ད་སྔོན་མ་ང་ལུ་སྤྲོ་བ་ཡོད་དེ་ཏེ་ང་བཅའ་མར་གཏོགས་ནི་སྦེ་ཐག་ཡང་བཅད་ད་ཡི་ལགས། ལགས། ཏེ་འདི་ད་ལྟོ་ཏེ་ད་ལྟོ་ང་གིས་ཐག་བཅད་བཅདཔ་མེན་ལགས། ལོ་ལྔ་གི་སྔོན་མ་ལས་ར་ཐག་བཅད་བཅདཔ་ཨིན་ལགས། ཏེ་འདི་ག་དེ་སྦེ་འབད་མ་ཚུགསཔ་སྨོ་ཟེར་སླབ་པ་ཅིན་ང་ར་ད་མཐོ་རིམ་གྱི་སློབ་གྲྭ་འདི་དཔེ་ཆ་འདི་ལྟ་བར་འགྱོཝ་ད་ལུ་ཏེ་ང་བཅས་གཞུང་ལུ་ཏི་རུ་མ་ཧེ་ཟེར་ཅིག་ལོག་བཏབ་དགོ་པས་ལགས། ལགས་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་ལུ་ཏི་རུ་བཏབ་ནི་གི་འོས་འབབ་འདི་མེདཔ་ལས་བརྟེན་ཏེ་གིས་སྦེ་ཏེ་ང་ར་མནོ་བསམ་ལས་འབད་བ་ཅིན་གཡུས་ཁར་འགྱོ། ལོ་ལྔ་འདི་གཡུས་ཁར་སྡོད། དེ་ལས་ང་མི་སེར་ཅིག་ཁར་འབྲེལ་བ་འཐབ། ང་ར་གི་ཡོན་ཏན་ཡོད་མི་འདི་མི་སེར་ལུ་ཏེ་གོ་བ་སྤྲོད། ཏེ་ང་ར་ཡོན་ཏན་འདི་གིས་ཕར་ཕན་ཐོགས་ཚུགས་པ་ཅིན་མི་སེར་གྱིས་ཧ་གོ་འོང་ཟེར་མནོ་སྟེ་ད་ནད་མ་འོངམ་ལས་རིམ་གྲོ་དང་ཆུ་མ་འོངམ་ལས་དབྱེ་བ་ཟེར། ཨ་ནི་བཟུམ་སྦེ་ཏེ་ཡང་ཏེ་ནཱ་ཏེ་ར་ཆབ་གསང་འགངམ་ད་ལུ་ཆབ་གསང་འཚོལ་ནི་མེན་པར་སྔོན་མ་ལས་ར་ལམ་འདི་བསལ་བཞག་པ་ཅིན་བཏུབ་འོང་ཟེར་མནོ་སྟེ་སྔོན་མ་ལས་ར་ཏེ་ང་ཕར་འགྱོ་སྦེ་ཏེ་ད་ང་ར་གིས་རྩ་འགེངས་འགེངསཔ་ཨིན་ལགས། ཏེ་ལགས། ད་རིས་འབདཝ་ད་ལུ་ཏེ་ག་ར་ཀྲིག་ཀྲི་ཡོདཔ་འོང་ཟེར་ང་ར་གི་སེམས་ནང་ན་ལས་མི་སེར་གྱིས་འབད་རུང་ཡང་ད་འབདན་ཁོ་ལོ་ལྔ་ནཱ་སྡོད་ཡི། ད་ཁོ་གིས་ང་བཅས་ལུ་ཕན་ཐོགས་འོང་ཟེར་ཐུགས་བསམ་བཞེས་དོ་འོང་མི་སེར་འདི་ཚུ་གིས་ཟེར་མནོ་སྟེ་ད་ད་རིས་ད་ང་བཅའ་མར་གཏོགས་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ཨིན་ལགས། མ་པ་ཁྱོད་ར་གིས་ཐུགས་བཞེད་དེ་སྦེ་གནངམ་ཨིན་རུང་ཁྱོད་ཀྱིས་ཏེ་ལོ་ལྔ་གི་རིང་ལུ་ད་མི་སེར་གྱིས་ཁྱོད་ལུ་རྒྱབ་སྐྱོར་གནང་ནི་དང་མི་སེར་གྱིས་ཁྱོད་ལུ་ཚོགས་རྒྱན་བཙུགས་ནི་འདི་ཚུ་ནང་ལུ་ཕར་འབད་ནི་གི་ད་ཨ་ཙི་གྲུབ་འབྲས་ཅན་གྱི་ལཱ་རེ་འབད་ཚུགས་ཅི་ག་ལགས། ག་དེ་སྦེ་ར་བྱུང་ཡི་ལགས། ད་འདི་ནང་ལུ་ཁྱོད་ལོ་ལྔ་གི་རིང་ཕར་གཡུས་སྒོ་ནང་ལུ་བཞུགསཔ་ད་ཡང་ཅིན་ཁྱོད་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་ཐུགས་དང་མ་ལྡནམ་སེམས་མ་དགའཝ་ཁོང་གི་སེམས་ཁར་མ་བབ་པའི་གི་ཏེ་ལཱ་རེ་འབད་དེ་ཡར་སོང་འདི་གིས་གནོད་ནི་གི་ཉེན་ཁ་ཡང་འོང་སྲིད་ནི་མེན་མེན་ན་ལགས། ལགས། ཡ་ཐུགས་བདེན་ལགས། ད་ང་བཅས་མི་གསང་མ་དགོ་པའི་སེམས་འབད་ནི་འདི་གིས་ད་ཁྲེ་ཁྲེ་སྐབས་ལཱ་འཛོལ་བ་ཡང་ཡར་སོངམ་འོང་ལགས། ཨིན་དེ་འབད་ས་ཅིག་རུང་ཡང་ང་གིས་ད་བཞེས་དོ་སྦེ་ར་འདི་དེ་སྦེ་ག་ལུ་ཡང་མ་འབད་ཟེར་ཞུ་ནི་ཨིན་ལགས། ཏེ་ང་ར་གིས་ལོ་ལྔ་གི་ནང་འཁོད་ལུ་ག་ཅི་འབད་ཡི་ཟེར་ཏེ་ནཱ་བུ་ལུ་ཞུ་དགོཔ་ཅིག་འབད་བ་ཅིན་ད་སློབ་དཔོན་སྦེ་སྡོདཔ་ད་ལུ་སློབ་ཕྲུག་འདི་ཚུ་ལུ་ང་གིས་ད་ཡོན་ཏན་འདི་ཨ་རྟག་ར་དུས་ཚོད་ད་ཆུ་ཚོད་8ལས་ཆུ་ཚོད་5ཚུན་ཚོད་རྐྱངམ་ཅིག་མེན་པར་ཏེ་སློབ་གྲྭ་གི་དུས་ཚོད་ཚང་མི་གི་ཤུལ་མ་ཡང་ཏེ་ང་ར་རྩེད་རིགས་ནང་སྤྲོ་བ་ཨིན་འདི་གིས་ཨ་ལུ་འདི་ཚུ་ལུ་སྟོང་པ་སྦེ་རྩེད་རིགས་སྟོན་བྱིན། ཏེ་འདི་གིས་མ་དོ་བར་ད་ང་བཅས་ར་གི་ད་རང་ཕམ་ལུ་ག་དེ་སྦེ་བཀའ་དྲིན་བསམ་དགོཔ་ཨིན་ན་ཨ་ནི་བཟུམ་གྱི་ཡོན་ཏན་འདི་ཚུ་བྱིན། འདི་གིས་མ་དོ་བར་ད་ང་བཅས་ཀྱི་ཁྲོམ་ཁ་ལས་ཕར་ཏེ་གནམ་མེད་ས་མེད་ཆང་གིས་གང་ཨ་ནི་བཟུམ་འབདཝ་ད་ལུ་གཟའ་ཟླཝ་ལུ་ཏེ་སློབ་ཕྲུག་འདི་ཚུ་འབོ་མི་སེར་འདི་ཚུ་འབོ་སྟེ་གིས་སྦེ་དེ་ལས་རོགས་ཁྲོམ་ཁ་ལས་ཕར་སྡོད་མི་ད་ཚོང་པ་འདི་ཚུ་འབོ་སྟེ་གིས་སྦེ་ང་བཅས་ཀྱིས་ད་ཧིང་སངས་ས་བཟོ་ནི་གི་དོན་ལས་ཏེ་ཆང་གི་བདག་འཛིན་འབད་ནི་གི་ལས་རིམ་འདི་ཚུ་ཏེ་འདི་དང་འདྲཝ་སྦེ་ཏེ་ང་བཅས་ཀྱིས་ད་ཤིང་མེད་ས་ལུ་ཤིང་བཙུགས་ནི་གི་ཨ་ནི་བཟུམ་གྱི་ལས་རིམ་འདི་ཚུ་འགོ་འདྲེན་འཐབ། དེ་ལས་ད་ང་བཅས་ཀྱིས་ད་མི་རྒན་ཤོས་འདི་ཚུ་ལུ་ད་གཟུགས་ཁམས་སྒྲིང་སྒྲིང་བཞག་ནི་གི་དོན་ལས་ད་རྩེད་རིགས་ཀྱི་ད་ཨིང་སྐད་ནང་འབད་བ་ཅིན་ཝེ་ཊ་རན་ཕུཊ་བོལ་ཟེར། ལགས། ཨ་ནི་བཟུམ་གྱི་ཏེ་ལཱ་འདི་ཚུ་འབད། ཏེ་ཨ་ནཱ་ལས་ཏི་རུ་དག་པ་ཅིག་བཟོ། དེ་ལས་སློབ་ཕྲུག་ལ་ལུ་ལུ་ཏེ་ཕམ་ཉམ་ཆུང་འབད་མི་ལུ་དེ་ལས་ཟད་འགྲོ་གི་རྒྱབ་སྐྱོར་ཨ་ནི་བཟུམ་གྱི་འགོ་འདྲེན་འཐབ་འཐབ་སྟེ་ང་གིས་ཨ་ཙི་ཅིག་རྩ་འགེངས་ཡི་ཟེར་ཞུ་ནི་ཨིན་ལགས། ད་འདི་གིས་མ་དོ་བར་ད་སོ་ནམ་གྱི་ལཱ་འབདཝ་ད་ལུ་ད་ང་ར་གིས་དཔེ་སྟོན་ཏེ་ལགས། ད་ད་ལྟོ་ང་བཅས་ད་ཨིང་སྐད་ནང་འབད་བ་ཅིན་སའིན་ཊི་ཕིག་ཟེར། ལགས། ཏེ་ཚན་རིག་ཨ་ནི་ཚན་རིག་གི་ཐོག་ལས་སྦེ། ལགས། ད་ཤིང་བཙུགས་རུང་ཡང་ཏེ་ཕྲང་སྟེ་གིས་སྦེ་ཏེ་ས་གོ་ཚད་ཅིག་བཞག་སྟེ་གིས་སྦེ་དེ་ལས་ཨ་ནཱ་ལུད་ག་དེམ་ཅིག་བླུག་དགོཔ་ཨིན་ན་ཨ་ནི་བཟུམ་དཔེ་སྟོན། ཏེ་ང་ར་གི་ཁྱིམ་ནང་ལུ་ཏེ་ཨིང་སྐད་ནང་འབད་བ་ཅིན་ཏེ་ད་ཌེ་རི་ཕཱརམ་ཟེར་ཏེ་བེ་ལ་གི་ནོར་ཨ་ནི་ཏེ་རྒྱ་ཚ་རྒྱ་ཚ་ལགས། ཟེར་སླབ་ཨིན་ན་ཏེ་ཨ་ནི་འདི་ཚུ་ཡང་བཞག། ཏེ་མི་སེར་འདི་ཚུ་ལུ་ཡང་འདི་བཟུམ་བཞག་དགོ་ཟེར། ཏེ་ཨ་ནི་ཡོད་པ་ཅིན་ཏེ་རང་ལུ་ཏི་རུ་འདི་ད་ནི་ཁུ་ནང་ཡོད་པ་ཅིན་རོགས་ཀྱིས་འབད་རུང་གུས་ཞབས་འབད་འོང་ཟེར། ཏེ་ཨ་ནི་བཟུམ་འབདཝ་ད་ལུ་དག་པ་ཅིག་གིས་ཏེ་སྤྲོ་བ་ལེན། ཏེ་ང་བཅས་ར་རྒེད་འོག་གི་སོ་ནམ་གྱི་ འགོ་དཔོན་ཡོད་ལགས། ཁོ་གིས་འབད་རུང་ཡང་ཏེ་ང་བཅས་ལུ་དཔེ་སྟོན་ཏེ་རྒེད་འོག་གི་འཛོམས་འདུ་ཡོད་རུང་ཡང་ང་བཅས་ང་ལོང་སྟེ་གིས་སྦེ་དེ་ལས་མི་སེར་ལུ་ཨ་ནི་སྦེ་འབད་བ་ཅིན་མི་དྲག་ག་ཟེར་འབདཝ་ད་མི་སེར་གྱིས་ཡང་རོགས་ཧ་གོ་སྟེ་གིས་སྦེ་ལེ་ཤ་ཅིག་གིས་འགྱུར་བཅོས་ལགས། ང་ར་གི་སེམས་ཁ་ལས་འབད་བ་ཅིན་འགྱོ་ཡི་ཟེར་ཞུ་ནི་ལགས། ལགས། ད་ལྟོ་ནཱ་གི་གསུང་ཐངས་ང་བཅས་ར་གིས་དེ་སྦེ་ཉན་སྦེ་འབདཝ་ད་ལུ་ད་ནཱ་གི་གཡུས་སྒོ་ནང་ར་སྡོད་དེ་འབད་བ་ཅིན་ཕན་ཐོགས་ནི་བཟུམ་ཅིག་དང་ཏེ་ནཱ་གིས་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་གིས་སྦེ་ནཱ་ཚོགས་ཁང་ནང་ལུ་འོང་པ་ཅིན་ད་ལྟོ་ནཱ་གི་ལཱ་ཏེ་ལཱ་འཕྲོ་ཡོད་མི་འདི་ཚུ་ནཱ་གིས་མཛད་བཞག་མི་འདི་ཚུ་དེ་མི་སེར་ལུ་ཕན་མི་ཐོགས་ནི་བཟུམ་སྦེ་ང་ར་གིས་འདི་ཨ་ནི་སྦེ་ཚོརཝ་མས་ལགས། ད་འདི་ཅིག་ག་དེ་སྦེ་འགྱུར་བཅོས་འགྱོ་ཚུགས་ག་ཟེར། ད་རུང་མི་ཚུ་གིས་འདི་ཐུགས་ཞིབ་གནང་ནི་མས་པ། ད་ཁོ་ནཱ་སྡོད་པ་ཅིན་ང་བཅས་ལུ་ཕན་ཐོགས། ཁོ་ང་བཅས་ཀྱིས་བཙག་འཐུ་འབད་གོ་གནས་ཐོབ་ཡར་སོང་པ་ཅིན་ཁོ་ག་ཏེ་མེད་པར་ཡར་འོང་སྨ་རེ་ཟེར་དེ་སྦེ་ཚ་གྱང་རེ་མི་ལང་མས་ག་ལགས། ད་ཚ་གྱང་འདི་ལངམ་མས་ལགས། ད་ང་བཅས་ག་ར་གིས་ཧ་གོ་དགོཔ་འདི་ལཱ་མི་གཅིག་གིས་སྦེ་ཕན་མི་ཐོགས་ལགས། ད་ང་བཅས་འདི་ལས་འབད་ཅིག་སྦེ་ཏེ་གཡུས་ཁ་འདི་དཔེ་སྟོན་ནི་གི་ད་འགན་ཁུར་འདི་ང་བཅས་ཀྱིས་འབག་ཡི་ལགས། ད་ང་བཅས་བཟུམ་དོ་རུང་ང་བཟུམ་སྦེ་གཞན་རྒེད་འོག་དང་རྫོང་ཁག་སོ་སོ་ནང་ལས་ཕར་ཡང་འདུག་ལགས། ཨ་ནི་བཟུམ་འབད་མི། ད་ང་བཅས་ཀྱིས་འབད་མི་ལཱ་འདི་ད་ང་བཅས་ན་གཞོན་གཞོནམ་འདི་ཚུ་འོང་མས་ལགས། ཁོང་འདི་ཚུ་གིས་དཔེ་བལྟ་སྟེ་གིས་སྦེ་ད་ཨ་ནི་ལཱ་འདི་ཏེ་ཁོང་འདི་ཚུ་གིས་གདོང་ཁར་ཨེབ་སྟེ་གིས་ད་ཕུད་དེ་གིས་འབག་དགོ་ལགས། ད་ང་བཅས་ཀྱིས་འབད་ང་བཅས་འགྱོ་ཅིག་བཀོ་བཞག་པ་ཅིན་དོ་རུང་ཕར་ལུ་ཕན་མི་ཐོགས་ལགས། ད་ང་བཅས་དཔེ་ཅིག་སྟོན། ད་ང་བཅས་ཀྱིས་ཨ་ནི་སྦེ་ཨིན་སླབ་ད་ལུ་དོ་རུང་གཡུས་ཁ་ལས་ཕར་ཡང་སློབ་ཕྲུག་དག་པ་ཅིག་ཡོད་ལགས། དོ་རུང་སློབ་རིམ་10པ་ལས་མཐར་མ་འཁྱོལ་མི་12པ་ལས་མཐར་མ་འཁྱོལ་མི་གཡུས་ཁར་སྡོད་སྦེ་ལགས། རེ་རེ་གཉིས་གཉིས་ཀྱིས་ཨ་ནི་བཟུམ་ཏེ་བཅའ་མར་གཏོགས་ཏེ་གིས་སྦེ་འབད་མི་ཡང་ཡོད་ལགས། ད་ང་བཅས་ཀྱིས་རྒྱབ་སྐྱོར་འབད་ཁྱོད་ཀྱིས་འབད་དགོ་ཟེར། ཏེ་ཨ་ནི་བཟུམ་གྱི་སླབ་ད་ལུ་ཏེ་ང་བལྟ་བ་ཅིན་ང་ནཱ་ཐོབ་ཤེས་པ་ཅིན་ཏེ་ད་ལྟོ་འདི་ང་ཏན་ཏན་སྦེ་ཞུ་མི་ཚུགས། ལགས། ཐོབ་ཤེས་པ་ཅིན་ཏེ་ངལ་གསོ་ཡོད་པ་ཅིན་ལོག་གཡུས་ཁར་འགྱོ་སྟེ་ད་ཨ་ནི་ལཱ་འབད་བར་ཁྱད་མེད་ལགས། གོ་ས་གོ་གནས་ཟེར་མི་འདི་ཡིག་ཚང་ནང་འགྱོཝ་ད་ཨིན་ལགས། ཕར་གཡུས་ཁར་འགྱོཝ་ད་མེན་ཟེར་ང་ར་གིས་འདི་ཨ་ནི་སྦེ་མནོ་བསམ་བཏང་ནི། ལགས། འདི་དང་རིགས་བསྒྲེས་ཏེ་ར་ད་རུང་ཅིག་ཞུ་གེ་ལགས། ད་ནཱ་གིས་ད་ལྟོ་གསུང་ཡང་གསུངས་ཏེ་ད་ནཱ་ག་དེམ་ཅིག་སྦེ་ཐོབ་ཤེས་པ་ཅིན་ཟེར། ད་འདི་གལ་སྲིད་ག་དེམ་ཅིག་སྦེ་དེ་སྦེ་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ལྟོ་གི་ནཱ་གིས་གསུང་མི་གི་སྲིད་བྱུས་དང་འབྲེལ་བའི་ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཕྱག་འགན་འདི་ག་ཅི་ནཱ་གིས་ག་དེམ་ཅིག་མཁྱེན་དོ། ཨ་ནི་འབདཝ་ད་ལུ་ག་དེ་སྦེ་ཡོད་ལགས། སྲིད་བྱུས་ལམ་ལུགས་ཅིག་བསྒྱུར་བཅོས་དང་འདི་ཚུ་ཅིག་མཛད་ནི་གི་ད་ང་བཅས་ར་མི་སེར་ལུ་ཕན་འབད་རུང་འདྲ་ན་གཞོན་དང་འབྲེལ་བའི་དཀའ་ངལ་སེལ་ནི་ཟེར་རུང་འདྲ། དེ་ནང་ལས་ཕར་ཁྱོད་རའི་ཁ་ཐུག་ལས་སྲིད་བྱུས་ལམ་ལུགས་ཅིག་ལགས་ད་ལྟོ་གི་གནས་སྟངས་དང་འཁྲིལ་ཏེ་གིས་སྦེ་ལགས། ད་ལགས་ལགས། ད་ང་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ད་ང་བཅས་ཀྱི་གཡུས་ཁར་ལོ་ལྔ་སྡོདཔ་ད་ལུ་ད་གཡུས་འདི་སྟོངམ་ཐོན་དོ་ཟེར་ཞུ་ནི་ལགས། ལགས། ད་སྟོངམ་ཐོན་དགོ་མི་དོན་དག་འདི་ད་ན་གཞོན་འདི་ཚུ་འདི་ད་ག་ར་ཁྲོམ་ཁ་ལས་ཕར་འགྱོ་མི་ཨིན་མས་ལགས། ག་ར་ཏེ་ཡང་ཅིན་འབདན་ཕམ་གྱིས་ར་ད་གཡུས་ཁ་ལུ་ད་ཏི་རུ་བཟོ་མི་ཚུགས་ནི་མས། ད་ཏི་རུ་མེད་པ་ཅིན་དེ་ལས་ཁྱིམ་ནང་ལུ་སྟབས་མ་བདེཝ་ཐོན་ནི་མས་ཟེར་མནོ་སྟེ་བཏང་མི་ཨིན་ན། ཡང་ཅིན་འབདན་ཁོ་ར་སློབ་ཕྲུག་འདི་ཚུ་གིས་ད་གཡུས་ཁ་གི་ལཱ་འདི་ང་བཅས་འབད་མི་ཚུགས་ཟེར་མནོ་སྟེ་འགྱོ་ཨིན་ན། འདི་ང་གནམ་མེད་ས་མེད་ཅིག་ཏན་ཏན་སྦེ་ཞུ་མི་ཚུགས། དེ་འབདཝ་ད་ད་ང་ར་གི་མནོ་བསམ་ལས་འབད་བ་ཅིན་ད་ང་བཅས་གཞུང་གིས་ད་ལྟོ་སོ་ནམ་གྱི་ལཱ་ལུ་རྒྱབ་སྐྱོར་གནམ་མེད་ས་མེད་ཡོད་ལགས། ད་ང་ར་མར་སྡོདཔ་ད་ལུ་ད་ང་བཅས་ཀྱིས་ད་ཆུ་གཏོར་ནི་གི་སི་པིརིང་ཀལ་ཟེར་སླབ་མི། ལགས། འདི་ལས་འགོ་བཙུགས་ཏེ་པའིཔ་ཏེ་སིན་ཊེགསི་ཇ་རྫི་ཆུ་འདྲེན་ནི་གི་ཇ་རྫི་དེ་ལས་ད་སོན་གྱི་རིགས་ཨ་ནི་འདི་ཚུ་ལས་བྱིན་ཏེ་ཏེ་མི་སེར་གྱིས་ཁྱོད་ལེགས་ཤོམ་སྦེ་འབད་ད་ཟེར། ཏེ་སོ་ནམ་གྱི་རོགས་འགོ་དཔོན་གྱིས་འབད་རུང་རྒྱབ་སྐྱོར་འབད་ཏེ་ག་དེ་སྦེ་འབད་དགོཔ་ཨིན་ན་འདི་སྟོན་སྟོན་ས་འདུག་ལགས། ཏེ་ང་ར་གི་མནོ་བསམ་ལས་འབད་བ་ཅིན་ད་གཡོག་གི་གོ་སྐབས་ད་དྲི་བ་ལེ་ཤ་ཅིག་ར་ཨ་ནི་བཟུམ་བཀོད་མི་འདུག་ལགས། ད་འབྲུག་རྒྱལ་ཁབ་ནང་ལུ་གཡོག་གི་ད་དཀའ་ངལ་འདུག་ཟེར། ད་ཨ་ནི་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་རྒྱལ་ཁབ་གནམ་མེད་ས་མེད་ཡར་རྒྱས་འགྱོ་ཡི་ནང་ལུ་ཡང་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ར་འདི་གཡོག་གི་གོ་སྐབས་འདི་བྱིན་མི་ཚུགས་ཟེར་ཞུ་ནི་ལགས། ད་ག་ར་གཞུང་དང་སྒེར་ནང་ར་རྐྱངམ་ཅིག་ད་ང་བཅས་ཀྱིས་མནོ་བསམ་བཏང་སྡོད་ད་པ་ཅིན་ཏེ་གནམ་མི་མཐོང་ལགས། ཏེ་ང་གི་མནོ་བསམ་ལས་འབད་བ་ཅིན་རང་གི་གཡོག་རང་གིས་བཟོ་ནི་ཡང་གནམ་མེད་ས་མེད་ཁག་ཆེ་ལགས། ད་ང་ར་དཔེ་ང་ར་ལུ་བཞག་འབདཝ་ད་ལུ་ང་ར་ལོ་ལྔ་མར་སྡོདཔ་ད་ལུ་ད་བེ་ལ་ནོར་འདི་བཞག་དེ་ལས་ཚོད་བསྲེ་གི་རིགས་འབད་ཨ་ནི་བཟུམ་འབདཝ་ད་ལུ་ཟླཝ་གཅིག་ནང་ལུ་ཉུང་ཤོས་ར་15000་འདི་འཇམ་ཏོང་ཏོ་སྦེ་བཟོ་ཚུགས་པས་ལགས། ཏེ་སློབ་རིམ་10་བལྟ་མི་ཏེ་12་བལྟ་མི་འདི་ཚུ་གིས་འདི་ད་ཁྲོམ་ལས་འོང་པ་ཅིན་15000་བཟོ་ནི་འདི་ལཱ་ཁག་འོང་ལགས། ཏེ་གཡུས་ཁར་འབད་བ་ཅིན་ཁང་གླ་སྤྲོད་མི་དགོ། རང་གི་ཕམ་དང་གཅིག་ཁར་སྡོད་ནི་འདུག། དེ་ལས་རང་གི་ཚོད་བསྲེ་རིགས་མ་འདྲཝ་ཏེ་ཐེམ་ཁུངས་ཡོད་མི་འདི་རང་གིས་བཟའ་ནི་འདུག། ཏེ་ལགས། 15000་འདི་ཏེ་རང་ ག་དགའཝ་སྦེ་ ལོངས་སྤྱོད་ག་དགའཝ་སྦེ་ཏེ་བཞག་ནི་གི་ཏེ་ལགས། འདི་ཏེ་མ་འོངས་པ་ལུ་ཏེ་ལཱ་ཅིག་འབད་ནི་གི་དོན་ལས་བཞག་ནི་གི་གོ་སྐབས་འདུག། དེ་འབདཝ་ལས་ང་ར་གི་མནོ་བསམ་ལས་འབད་བ་ཅིན་ད་སློབ་ཕྲུག་འདི་ཚུ་ག་ར་ཁྲོམ་ནང་མ་འགྱོ་བར་ཏེ་ང་ར་གིས་བལྟ་བ་ཅིན་ད་རང་གི་གཡོག་འདི་རང་གི་གཡུས་ཁར་བཟོ་ཚུགས་ནི་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་20་དེ་ཅིག་འདི་ད་ང་བཅས་གཡུས་ཁར་འགྱོ་བ་ཅིན་གཡོག་འདི་འཇམ་ཏོང་ཏོ་སྦེ་འདུག་ཟེར་ཞུ་ནི་ལགས། ད་ཉིནམ་རེ་ཏི་རུ་བཟོ་ནི་འདི་ནོར་ལས་ཨིན་མས་ལགས། ད་ཟླཝ་གསུམ་གྱི་ནང་འཁོད་ལུ་བཟོ་བ་ཅིན་ད་ཚོད་བསྲེ་གིས་ཨིན་མས་ལགས། ལོ་གཅིག་ནང་བཟོ་དགོ་པ་ཅིན་ཨ་ལན་ཅིག་གིས་ཐོནམ་མས་ལགས། ཚལ་ལུ་གིས་ཐོནམ་མས་ལགས། ད་ད་རིས་ནངས་པ་འདི་དོ་རུང་ད་ང་བཅས་ཀྱི་ཨེ་ཝོ་ཀ་ཌོ་ལོ་ཀི་ཝི་ལོ་དེ་ལས་ཨ་ནི་བཟུམ་སྦེ་དོ་རུང་ཤིང་འབྲས་ཀྱི་རིགས་གནམ་མེད་ས་མེད་འདུག་ལགས། ད་ཁྲོམ་ཁ་ལས་བཞུགས་མི་འདི་ཚུ་གིས་ཤིང་འབྲས་ཀྱི་རིགས་བཟའ་ནི་ལུ་གནམ་མེད་ས་མེད་སྤྲོ་བ་འདུག་ལགས། ལགས། ད་སྔོན་མ་འབད་བ་ཅིན་ཏེ་ཤིང་འབྲས་ལུ་གནམ་མེད་ས་མེད་ད་མི་གིས་གནམ་མེད་ས་མེད་སྤྲོ་བ་མི་བསྐྱེད། ད་འདི་ཏེ་ཨ་ནི་ཧ་གོ་ནུག་ལགས། ཏེ་ལགས། འདི་འབདཝ་ལས་ང་བལྟ་བ་ཅིན་སློབ་ཕྲུག་འདི་ཚུ་གིས་ད་ཁྲོམ་ནང་ར་རྒྱུག་མ་སྡོད་པར་ཏེ་ ཕར་གཡུས་སྒོ་ནང་ལས་ཞུ་ད་པ་ཅིན་གཡོག་འདི་རང་བཞིན་གྱིས་འདུག་ཟེར། དེ་འབདཝ་ད་ལཱ་འབད་ནི་གི་དང་འདོད་དང་སེམས་འདི་དགོ་པས་ཟེར་ཞུ་ནི་ལགས། ད་ཅི་ང་གིས་ཞུ་མི་འདི་ད་ང་བཅས་ལམ་ལུགས་ཨ་ཙི་བསྒྱུར་བཅོས་བཏང་ནི་གི་ནང་ལུ་ཁྱོད་ར་གི་ཁ་ཐུག་ལས་ལྷན་ཐབས་ཅིག་ད་སློབ་ཕྲུག་འདི་ཚུ་ང་བཅས་ར་གཡུས་སྒོ་ནང་ལུ་འོང་དགོཔ་འདྲཝ་ཅིག་འབད་བ་ཅིན་ལགས། ད་རེས་ནངས་པ་གི་གནས་སྟངས་དང་འཁྲིལ་འཁྲིལ་གྱི་མཐུན་རྐྱེན་འདི་ཚུ་ཡང་བྱིན་དགོཔ་འདི་ང་བཅས་ད་ལམ་ལུགས་ནང་ར་ཚུད་དེ་གིས་སྦེ་ཁྲིམས་ལུགས་ཀྱིས་སྦེ་བདག་འཛིན་འཐབ་སྟེ་གིས་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་གཙོ་བོ་ཅིག་མ་པ་ཨ་ནི་གུ་སྦེ་འོངམ་མས་པ་ལགས། ང་བཅས་ན་གཞོན་ཚུ་གི་སྤྲོ་བ་སྐྱེ་འགྱོ་མི་འདི། ལགས་ལགས། ཨ་ནི་འབདཝ་ད་ཨ་ནི་ཅིག་ག་དེ་སྦེ་ཐུགས་བཞེད་གནང་དོ་གོ་ཟེར་ལགས། ལགས་བཀའ་དྲིན་ཆེ་ལགས། ད་ང་ཨ་ནི་ད་ང་ཞུ་ནི་སྦེ་འདི་བརྗེད་སོ་ནུག་ལགས། ལགས། ད་ཨ་ནི་འདི་ད་ང་བཅས་ཀྱིས་ད་ལྟོ་གཞུང་གིས་ག་ར་མ་བཏུབ་བཏུབ་སྦེ་རྒྱབ་སྐྱོར་གནང་སྟེ་ཨིན་དེ་འབད་ས་ཅིག་རུང་ད་བཅའ་ཁྲིམས་ཅིག་སྒྲིང་སྒྲིང་ཅིག་ད་ང་བཅས་ཀྱིས་འབད་བ་ཅིན་ད་སོ་ནམ་པ་ལུ་རྒྱབ་སྐྱོར་འབད་ནི་གི་བཅའ་ཁྲིམས་ཅིག་མིན་འདུག་ག་ཟེར་ང་ར་གི་མི་གཅིག་གི་བསམ་འཆར་ཨིན་ལགས། ག་ཅི་སྦེ་ཟེར་བ་ཅིན་ད་མི་འདི་ཚུ་གིས་སོ་ནམ་གྱི་ལཱ་གནམ་མེད་ས་མེད་འབདཝ་མས་ལགས། ད་འབད་བའི་གི་མཐའ་མ་ཐེ་ཐེ་ར་ད་གླངམོ་ཆེ་གིས་ད་རི་ཕག་གིས་ཡང་ཅིན་འབདན་ད་ཆརཔ་ཤུགས་སྦེ་རྐྱབ་ལས་བརྟེན་ཏེ་གིས་ཡང་ཅིན་འབདན་ཆརཔ་མ་པ་ལས་ར་མ་རྐྱབ་ཉིམ་ར་ཤར་འབདཝ་ད་ལུ་ད་ལོ་ཐོག་བསྡུ་ནི་གི་གོ་སྐབས་ར་མིན་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་མི་སེར་འདི་ཚུ་གིས་ག་ཅི་མནོཝ་མས་སླབ་པ་ཅིན་ད་ལོ་གཅིག་ལཱ་འབད་ད་ཡི་ད་པུ་ར་འབག་ཏོ་ཡར་སོ་ཡི། ད་ང་བཅས་ཀྱིས་ག་ཅི་ཡང་འཐུ་མ་ཚུགས། ད་ཨ་ནི་འབདཝ་ད་ལུ་ད་ཁོ་ལུ་རྒྱབ་སྐྱོར་འབད་ནི་གི་བཅའ་ཁྲིམས་ཅིག་མེདཔ་ལས་བརྟེན་ཏེ་གིས་སྦེ་ད་ང་ར་གི་མནོ་བསམ་ལས་འབད་བ་ཅིན་ད་ཨིང་སྐད་ནང་འབད་བ་ཅིན་ཕའི་ནན་ཤཱལ་ཨིན་སི་ཊི་ཊུ་ཤཱན་ཟེར་དངུལ་འབྲེལ་ཚོགས་སྡེ་ཟེར་འདུག་པ་ལགས། ལགས། ཚོང་སྡེ་ཟེར། ཨ་ནི་འདི་ཚུ་གིས་ད་ཁོ་ར་འདི་ཚུ་གིས་ད་གཡུས་ཁ་གི་ལཱ་འབད་མི་མི་སེར་འདི་ཚུ་ལུ་ད་ཨ་ནི་སོ་ནམ་པ་འདི་ཚུ་ལུ་རྒྱབ་སྐྱོར་འབད་དེ་གིས་སྦེ་འབད་ད་པ་ཅིན་ད་ཁོ་ར་གི་ལོ་ཐོག་འདི་མེདཔ་ཡར་སོ་སྟེ་འབད་རུང་ཡང་ད་འཐུས་ཅིག་བྱིན་ནི་ཡོདཔ་ཅིག་འབད་བ་ཅིན་ད་ཨིན་ཤུ་རེནསི་འབད་དེ་གིས་ཡང་ཀམ་པེན་སེ་ཤཱན་བཟུམ་ཅིག་ལགས། ཡང་གོ་ཝར་མེནཊ་གིས་ད་ང་བཅས་ཀྱི་ད་ལྟོ་REDCL ཟེར་ཨ་ནི་བཟུམ་གྱི་ཏེ་རྒྱབ་སྐྱོར་འབད་ད་པ་ཅིན་སློབ་ཕྲུག་འདི་ཚུ་གིས་ཡ་ང་བཅས་མར་ལོ་གཅིག་ལཱ་འབད་ཡི། ད་ལཱ་འབད་བའི་གི་ཤུལ་མ་སྟབས་མ་བདེཝ་ཐོན་རུང་ཡང་ང་བཅས་ལུ་རྒྱབ་སྐྱོར་འབད་མི་ཡོད་མས། ཁྲིམས་ཡོད་མས་ཟེར་སླབ་ད་པ་ཅིན་ཏེ་མི་འགྱོ་ག་ཟེར་ང་ར་གིས་མནོ་བའི་གི་ཨ་ནི་ཏེ་ཨ་ནི་ཁྲིམས་འདི་ང་ལེགས་ཤོམ་སྦེ་ཕར་དང་ཚུར་དྲི་བལྟཝ་ད་ལུ་ད་ལྟོ་ཁྲིམས་སྦེ་མེདཔ་བཟུམ་ཅིག་མཐོང་ཡི་ལགས། ཏེ་ད་ལྟོ་ང་བཅས་མི་དབང་མངའ་བདག་རིན་པོ་ཆེ་གི་ད་སྐྱིད་སྡུག་གི་ཡིག་ཚང་ནང་ལས་སྦེ་ད་ལྟོ་ད་སེམས་གསོ་གི་ཨ་ནི་བཟུམ་གྱི་རྒྱབ་སྐྱོར་རྐྱངམ་ཅིག་སྡོད་ནུག། ད་ལགས། གཞུང་ལས་འདི་ད་མིན་འདུག་ལགས། ཏེ་ཨ་ནི་ལགས། འབདཝ་ད་ཨ་ནི་ཁྲིམས་ཡོད་པ་ཅིན་ད་སློབ་ཕྲུག་འདི་ཚུ་གིས་ཡ་ང་བཅས་ལུ་རྒྱབ་སྐྱོར་འབད་མི་ཡོད་མས། ང་བཅས་གཡུས་ཁར་སྡོད་པ་ཅིན་ད་གནམ་མེད་ས་མེད་ཚ་གྱང་ལང་དགོཔ་མེད་ཟེར་ཏེ་ཨ་ནི་སྦེ་མི་འགྱོ་ག་ཟེར་མནོ་ཡི། ལགས། འདི་འབད་ཚུགསཔ་འོས་འབབ་ཡོད་པའི་གི་ཅིག་ཨིན་མས་ག་ལགས། ནཱ་གིས་གཟིགས་འབདཝ་ད་ག་དེ་སྦེ་འདུག་ལགས། ནཱ་ད་གཡུས་ཁ་ལུ་ལོ་མང་ཡང་བཟུམ་ཅིག་བཞུགས་འབདཝ་ད་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ཨ་ནི་བཟུམ་སྦེ་རྒྱབ་སྐྱོར་གནང་དགོཔ་འདྲཝ་ཅིག་འབད་བ་ཅིན་གནང་ཚུགས་པའི་གི་ད་ང་བཅས་ར་མི་སེར་གྱིས་ད་གཞུང་གིས་ར་འབད་རུང་ད་མི་སེར་གྱིས་འབད་རུང་གཞུང་ལས་དགོཔ་ཙང་ཙང་ར་ད་གཞུང་ལུ་ཡང་ཨ་ཙི་རེ་ཕུལ་དགོཔ་ཁག་ཆེ་བས་ལགས། མི་སེར་གྱི་ཁ་ཐུག་ལས་སོ་ནམ་པ་ཚུ་གི་ཁ་ཐུག་ག་དེ་སྦེ་འདུག་ལགས། འདི་ད་ང་གིས་བལྟ་བ་ཅིན་ད་འདི་བསྒྱུར་བཅོས་འབད་དགོཔ་ད་ཡང་བཟོ་དགོཔ་གི་འོས་འབབ་འདི་མཐོངམ་མས་ལགས། ག་ཅི་སྨོ་ཟེར་བ་ཅིན་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་མི་རློབས་འདི་བལྟ་ད་པ་ཅིན་བརྒྱ་ཆ་ལས་30་རྐྱངམ་ཅིག་ཁྲོམ་ནང་འོང་ལགས། ཏེ་གཡུས་ཁར་སྡོད་མི་ར་མང་ལགས། མང་ནི་འདི་ད་གཡུས་ཁར་སྡོད་མི་མངམ་ད་ལུ་ད་ང་བཅས་ཀྱི་རྒྱལ་ཁབ་ནང་ལུ་ད་ལྟོ་གནམ་མེད་ས་མེད་ཤུགས་སྦེ་ཐོན་མི་འདི་ཏེ་སོ་ནམ་གྱི་ལཱ་ལས་བརྟེན་ཏེ་ར་ཨིན་ལགས། ག་ཅི་སྨོ་ཆོས་ཡོན་ཏན་མ་དར་བའི་འབད་ནི་འདི་གིས་ཏེ་མི་སེར་གྱིས་སོ་ནམ་གྱི་ལཱ་ལུ་བརྟེན་ཏེ་ཡོད་ལགས། ད་ང་བཅས་ཀྱི་ད་ལྟོ་ང་བཅས་ཀྱི་ཐོན་ཁུངས་འདི་ང་བཅས་རྒྱལ་ཁབ་ནང་ལས་ཕྱི་རྒྱལ་ཁབ་ནང་ལུ་འབག་ར་མ་ཚུགས་པས་ལགས། ལགས། ད་ལྟོ་ང་བཅས་ཀྱི་FCB ཟེར་ཨ་ནི་འདུག་ལགས། ཁོ་འདི་ཚུ་གིས་ཨ་ཙི་ཙི་ལེགས་ཤོམ་སྦེ་འགོ་འདྲེན་འཐབ་སྟེ་གིས་སྦེ་འབད་ད་པ་ཅིན་མི་སེར་ལུ་སྟབས་མ་བདེཝ་འདི་མིན་འདུག་ལགས། ཏེ་ཁྲིམས་ཨ་ནི་སྦེ་བཟོ་ད་པ་ཅིན་ད་གཞུང་དང་མི་སེར་རྐྱངམ་ཅིག་མེན་པར་ད་དཔེ་སྦེ་ད་FCB འདི་ད་ཟམ་བཟུམ་ཅིག་འདུག་ལགས། ད་མི་སེར་གྱི་ད་སོ་ནམ་པ་དང་གཞུང་གི་བར་ན་ཨ་ནི་འདི་ཚུ་གིས་ཨ་ཙི་ཙི་འགོ་འདྲེན་འཐབ་ནི་གི་ཏེ་གནས་སྐབས་ཅིག་བསྟན་ད་པ་ཅིན་ད་འདི་འདི་ལེགས་ཤོམ་སྦེ་ར་འབྱུང་ཟེར་ང་རའི་བསམ་འཆར་ཨིན་ལགས། ལགས། ད་ལྟོ་ནཱ་གི་གསུང་ཐངས་དང་ཚུ་ང་བཅས་ར་གིས་ལེགས་ཤོམ་སྦེ་ཉན་ད་སྦེ་འབདཝ་ད་ལུ་ད་ནཱ་གི་གསུང་ཐངས་འབདཝ་ད་ལུ་གནམ་མེད་ས་མེད་མི་སེར་ལུ་དེམ་ཕན་ཐོགས་པའི་གི་ཨ་ནི་ཙང་ཙ་ར་གསུངས་ཏེ། ལགས། ད་ཨ་ནི་འབདཝ་ད་ལུ་ད་ནཱ་གི་བཅའ་མར་གཏོགས་སའི་གི་ས་གོ་འདི་མ་བཟོད་ག་ཟེར། རྒྱལ་ཡོངས་ཚོགས་སྡེ་མེན་པར་ད་ང་བཅས་ར་ཧ་ལམ་ཅིག་ད་སྲིད་དོན་ཚོགས་པ་ཚུ་ནང་ལུ་བཅའ་མར་གཏོགས་དགོཔ་མེན་ན་ཟེར། ད་རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་ད་ལྟོ་ནཱ་གིས་གསུངས་བཞག་མི་འདི་ཚུ་ཏེ་ག་དེ་སྦེ་ད་མི་སེར་ཚུ་ལུ་ད་འདི་འབད་ནི་གི་དབང་ཚད་ཅིག་ག་དེ་སྦེ་འོང་ག་ཟེར་ཁོང་ཐད་ཀར་རྒྱབ་སྐྱོར་འབད་ནི་གི་འདི་ཅིག་ག་དེ་སྦེ་ཐུགས་བཞེད་གནང་དོ་ལགས་ནཱ་གིས། ལགས། ད་རེ་རེ་གཉིས་གཉིས་ཀྱིས་ང་ལུ་ད་འདི་བཟུམ་གྱི་ལོ་རྒྱུས་ཡང་སླབ་ཅི་ལགས། ད་རང་གིས་ད་ཤིང་ཅིག་བཀག་དགོ་པ་ཅིན་ད་གྷན་ཊ་3་དགོ་པ་ཅིན་ཏེ་གྷན་ཊ་2་འདི་ད་སྟ་རེ་འདི་ད་ང་བཅས་ནི་ལེགས་ཤོམ་སྦེ་བསྟེན་པ་ཅིན་དེ་ལས་ཤིང་འདི་བཀག་ནི་ཡང་འཇམ་ལགས། ལགས། ད་འདི་བཟུམ་སྦེ་ང་བཅས་ཀྱིས་ད་ཤུལ་མ་ལུ་ད་སྲིད་ནང་ལུ་བཅའ་མར་གཏོགས་དགོ་པ་ཅིན་དང་པ་ར་ང་བཅས་ཀྱིས་ད་ལྟོ་ཚོགས་སྡེ་ནང་ལས་སྦེ་ད་རྒྱལ་ཁབ་ཀྱི་ད་ཁྲིམས་འདི་ཚུ་ལེགས་ཤོམ་སྦེ་ཧ་གོ་སྟེ་གིས་སྦེ་ཏེ་མ་འོངས་པ་ནང་ལུ་རང་ལུ་ལྕོགས་གྲུབ་ཡོད་ད་ང་གིས་འབད་ཚུགས་ནི་མས་ཟེར་མནོ་བ་ཅིན་མི་སེར་གྱིས་ར་ད་ཁྱོད་ཨ་ཕི་ནང་འགྱོ་བ་ཅིན་མི་དྲག་ག། ཁྱོད་ཀྱིས་ལོ་5་འདི་ང་བཅས་ལུ་རྒྱབ་སྐྱོར་འབད། ཁྱོད་ཀྱིས་འབད་ཚུགས་ནི་མས། ད་ཁྱོད་ཡོན་ཏན་ཡང་ཐོབ་ཅི། ད་ཁྱོད་ཨ་ཕི་ནང་འགྱོ་བ་ཅིན་མི་དྲག་ག་ཟེར་ཏེ་རོགས་ཐུགས་བསམ་ཡོད་པ་ཅིན་ཏེ་ཤུལ་མ་འོངས་པ་ལུ་འགྱོ་ནི་གི་སེམས་ཡོད་ལགས། བདེན་པ་ར་དེ་འབདཝ་ད་དང་པ་ར་རང་གིས་རང་ད་མཁས་མཆོག་བཟོ་དགོཔ་འདི་ད་ང་ལུ་རག་ལས་ལགས། ད་ང་ར་གིས་སྒྲིང་སྒྲིང་མ་བཟོ་བ་ཅིན་ཏེ་སོ་སོ་ནང་བཅའ་མར་གཏོགས་ཏེ་ཡང་ཏེ་ད་ཅི་མི་འོང་ལགས། ལགས། ཏེ་ག་ཅི་ར་འབད་རུང་འགོ་བཙུགས་ད་དང་པ་ར་ལེགས་ཤོམ་སྦེ་ཡོན་ཏན་འདི་ལེན། དེ་ལས་རྐྱངམ་ཅིག་དེ་ལས་གདོང་ཁར་འགྱོ་བ་ཅིན་མི་དྲག་ག་ཟེར་མནོ་སྟེ་འགོ་བཙུགས་ནི་འདི་ང་ནཱ་ཏེ་ ཏེ་ཚོགས་སྡེ་ནང་ལས་འགོ་བཙུགས་དགོ་པས་ཟེར་ཨ་ནི་མནོ་བསམ་བཏང་སྟེ། ལགས། ད་མ་པ་ད་ད་ལྟོ་ནཱ་གིས་གསུངས་ས་ཨ་ནི་སྦེ་ང་བཅས་ར་ཉན་སྦེ་འབདཝ་ད་ལུ་ད་འདི་ནཱ་གི་ཚོགས་སྡེ་འདི་ཧ་ལམ་སྦྱང་བ་འབད་ནི་བཟུམ་གྱི་ས་གོ་བཟུམ་ཅིག་སྦེ་དེ་སྦེ་ང་ར་གིས་འདི་དེ་སྦེ་ཚོར་དོ་ལགས། ད་རོགས་གཞན་ཁ་ལས་ཕར་འབད་བ་ཅིན་ཚོགས་སྡེ་ཟེར་མི་འདི་ད་ཨ་པར་ཧའུསི་ཟེར་ད་ཧ་ལམ་ང་བཅས་ར་ཚོགས་ཁང་མཐོ་སུ་ཅིག་མངོན་པར་མཐོ་བའི་ཚོགས་ཁང་སྦེ་དེ་སྦེ་བཙུགས་མས། ཨ་ནི་འབདཝ་ད་ཨ་ཙི་གོ་བ་ཆུང་ཆུང་མི་འགྱོ་ག་མནོ་ང་ར་གི་དོགས་པ་ཅིག་ཡོད་མས་ལགས། ལགས། ད་ང་གིས་ད་ལྟོ་སྦྱང་བ་ཟེར་མེན་པ་ལགས། ད་ང་གིས་རྒྱལ་ཁབ་ཀྱི་ཁྲིམས་བཟོ་ནི་གི་ས་གོ་འབད་ནི་འདི་གིས་ད་རྒྱལ་ཁབ་ཀྱི་ནང་ན་གི་ཁྲིམས་འདི་ག་དེ་སྦེ་ཨིན་ན་ག་ར་ཤེས་ད་པ་ཅིན་ནམ་ན་ཟེར་ཨེམ་པི་སྦེ་འགྱོ་དགོ་པ་ཅིན་ང་གིས་ག་ཅི་ར་སླབ་རུང་ཡང་འབད་རུང་ཡང་ད་ཡོན་ཏན་འདི་ཁྲིམས་ཀྱི་ཡོན་ཏན་འདི་ང་ར་ལུ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཡོན་ཏན་ཐོབ་ལས་བརྟེན་ཏེ་གིས་སྦེ་ཏེ་ང་གིས་ལཱ་འདི་ཧེང་སྐལ་ལེགས་ཤོམ་སྦེ་འབད་མི་ཚུགས་ག་ཟེར་མནོ་ཡི་གི་ཨིན་ལགས། ལགས། ད་ཨ་ནི་སྦྱང་བ་གི་ས་གོ་སྦེ་འདི་ང་གིས་དེ་སྦེ་ཞུ་ཞུཝ་མེན་ཟེར་ཞུ་ནི་ལགས། ལགས། ད་ནཱ་ལུ་འཕྲོ་མཐུད་དེ་ར་ཅིག་ཨ་ནི་ཞུ་གེ་ལགས། ད་ད་ཅི་ནཱ་གི་ཤེས་རིག་ནང་ཞུགས་པའི་གི་ལོ་རྒྱུས་ལེ་ཤ་ཅིག་ར་གསུངས་ཏེ་དེ་ལས་འདི་གིས་མ་དོ་ང་བཅས་ར་རྩེད་རིགས་དང་འབྲེལ་བའི་གི་དེ་ནང་རྩེད་རིགས་ཀྱི་ཁྱོད་ར་གི་ཏེ་ཧ་ལམ་ཏེ་རྩི་རང་རྫོང་ཁག་གི་རྩེད་རིགས་ཀྱི་མདོ་ཆེན་བཟུམ་སྦེ་དར་དཀར་ན་གི་ལགས། དར་དཀར་ན་གི་དགོངསམ་ཁྲེལ། ལགས། ད་རྩི་རང་ཡང་ཞུ་དར་དཀར་ན། ད་ང་བཅས་ར་གི་ད་རེས་ཀྱི་གནས་སྟངས་རྩེད་རིགས་ཀྱི་གནས་སྟངས་ལྟ་འབདཝ་ད་ལུ་ད་འདི་ཅིག་ད་ཁྱོད་ར་གིས་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ད་ང་བཅས་ར་ཚོགས་སྡེ་གི་གྲངས་སུ་ལུ་ཏེ་བཅའ་མར་གཏོགས་ཏེ་གིས་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ད་རེས་ཀྱི་གནས་སྟངས་འདི་ཚུ་བསྒྱུར་བཅོས་འབད་དགོཔ་ཅིག་ག་དེ་སྦེ་མཐོངམ་མས་ལགས། རྩེད་རིགས་དང་འབྲེལ་བའི་གི་ཁྲིམས་ལུགས་ཅིག་ག་དེ་སྦེ་བསྒྱུར་བཅོས་གནང་དགོཔ་འདུག་ལགས། ད་ཨ་ནི་འདི་ང་ར་གི་མནོ་བསམ་ལས་འབད་བ་ཅིན་རྩེད་རིགས་འདི་ད་ལོ་ལྟ་ནི་མེད་ལགས། ག་འབད་རུང་ཡང་ཏེ་ཁག་ཆེ་ལགས། དེ་འབདཝ་ད་ན་གཞོན་འདི་ཚུ་གིས་མངམ་སྤྲོ་བ་ལེནམ་མས་ལགས། ད་ང་བཅས་ཀྱིས་ད་ཕྲང་སྟེ་ར་ཞུ་དགོ་པས། ལེགས་སྦེ་ཅིག་འབད་འབད་སྡོདཔ་ད་ལུ་ད་ང་གིས་ག་ཅི་ཧ་གོ་ཡི་ཟེར་སླབ་པ་ཅིན་ན་གཞོན་འདི་ཚུ་ཨ་ཙི་ཙི་མེདཔ་མི་ཐལ་ག། ཏེ་མེདཔ་འགྱོཝ་འདྲས་མེན་ན་ཟེར་གི་ཏེ་ག་ར་གིས་ཤེས་མཁྱེན་ལགས། འདི་ཏེ་ག་ཅི་སྨོ་ཟེར་བ་ཅིན་ད་ཏམ་ཁུ་འཐུང་ནི་ལོ་ཆང་འཐུང་ནི་ལོ་ཌྲགསི་ལོ་ཨ་ནི་བཟུམ་འབདཝ་ད་ང་བཅས་ཀྱི་རྩེད་རིགས་ཀྱི་ས་གོ་འདི་ག་ར་ལེགས་ཤོམ་སྦེ་བཟོ་ད་པ་ཅིན་ད་རྫོང་ཁག་ཁལ་གཅིག་ནང་ལུ་ར་ཏེ་ས་གོ་ག་ར་ད་བཱསི་ཀེཊ་བོལ་གྱི་འདྲ་ཕུཊ་བོལ་གྱི་འདྲ་ཨ་ནི་བཟུམ་སྦེ་ཏེ་ཨིན་ཌོར་ཟེར་སླབ་མས། ནང་ན་གི་ད་བེཌ་མིན་ཊོན་ཨ་ནི་བཟུམ་སུའི་མིང་གི་ཨ་ནི་བཟུམ་ཡོད་པ་ཅིན་ད་ང་བཅས་ན་གཞོན་འདི་ཚུ་གིས་ད་ལཱ་ངན་པ་གི་ཁ་ཐུག་འགྱོ་ནི་གི་ཏེ་དུས་ཚོད་མི་ཐོབ་འོང་ཟེར། ཏེ་ཁོ་ར་གཟུགས་འབད་རུང་སྒྲིང་སྒྲི་ཏེ་གཟུགས་འདི་ར་སྒྲིང་སྒྲི་ཡོད་སེམས་འདི་ར་སྒྲིང་སྒྲི་ཡོད་ད་པ་ཅིན་ཏེ་ཁོ་གིས་མི་སེར་དང་གཞུང་ཏེ་རྒྱལ་ཁབ་ལུ་ཕྱག་ཞུ་ནི་གི་ཏེ་ཁོ་ར་གྲ་སྒྲིག་འབད་དེ་འོང་ཟེར་ཞུ་ནི་ལགས། ད་རྩེད་རིགས་ནང་ལུ་ང་ཨ་ནི་བལྟ་ད་པ་ཅིན་ཨ་ནི་བཟུམ་གྱི་ཏེ་ལེགས་ཤོམ་སྦེ་བཟོ་ད་པ་ཅིན་ཏེ་རྩེད་རིགས་ཀྱི་ད་ཁྱད་ཆོས་འདི་ཚུ་འོང་། ད་རྩེད་རིགས་ཀྱི་ས་གོ་འདི་ཚུ་ལེགས་ཤོམ་བཟོ་བ་ཅིན་ན་གཞོན་ལུ་འདི་ཕན་ཐོགས་པས། ཏེ་ཁྲིམས་འབད་རུང་ཡང་རྩེད་རིགས་ལུ་ཏེ་རྒྱབ་སྐྱོར་འབད་ནི་གི་ཁྲིམས་ཅིག་རྩེད་རིགས་ཀྱི་ཁ་ཐུག་ལས་བཟོ་ད་པ་ཅིན་ད་ང་བལྟ་བ་ཅིན་ང་བཅས་ཀྱི་ན་གཞོན་འདི་ཏེ་དམ་དམ་སྦེ་ཏེ་སྒྲིག་ཅིག་ནང་བཞག་ཚུགས་ཟེར་ང་ར་གི་མནོ་བསམ་འདི་ཨིན་ཟེར་ཞུ་ནི། ལགས། ལགས། ད་ལོག་སྟེ་ར་ནཱ་དར་དཀར་ན་དང་འབྲེལ་བ་ཡོད་པའི་གི་ལོ་རྒྱུས་ཞུ་གེ་ལགས། ད་ག་ར་གིས་མཁྱེན་ས་ཨིན། ང་བཅས་ར་དར་དཀར་ན་རྫོང་ཁག་ཟེར་མི་ཚུ་ད་རྫོང་ཁག་གཞན་མི་དང་ཕྱདཔ་ད་ཏེ་གོང་འཕེལ་ལས་གནམ་མེད་ས་མེད་ཅིག་མ་འགྱོ་མི་ཏེ་རྫོང་ཁག་ར་འབད་རུང་མཐའ་ཟུར་ས་ཅིག་སྦེ་དེ་སྦེ་བརྩི་དོ་ལགས། ཨ་ནི་འབདཝ་ད་ལུ་ད་ད་ལྟོ་ནཱ་གི་འཆར་གཞི་ལེ་ཤ་གསུངས་ཡི་སྨོ་ལགས། ད་ཅི་ཨ་ནི་འབདཝ་ད་ག་དེ་སྦེ་འོང་ནི་མས་ལགས། ད་འདི་ཧེ་མ་ལས་ཀྱི་ཚུ་གིས་ཕྱག་ལཱ་མ་མཛདཔ་བཟུམ་གྱི་ད་ང་བཅས་ར་ཧེ་མ་གི་ད་སྤྱི་ཚོགས་ཀྱི་འཐུས་མི་ཚུ་གི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་འབད་རུང་འདྲ་ཚོགས་འདུ་འབད་རུང་འདྲ་འདི་ཚུ་གིས་ད་གནས་སྐབས་ད་འདི་ཚུ་གསརཔ་སྟོན་ར་མ་སྟོནམ་ད་ད་ཡང་ཅིན་མི་སེར་གྱིས་ར་སྤྲོ་བ་མ་ལེནམ་བཟུམ་སྦེ་ད་ནཱ་བཙག་འཐུ་གྲུབ་ཞིནམ་ལས་ནཱ་གིས་ར་འབད་ཚུགས་ནི་བཟུམ་སྦེ་དེ་སྦེ་ཚོརཝ་མས་ལགས། ག་དེ་སྦེ་འདུག་ལགས། འདི་ཚུ་ཅིག་ལགས། ད་འདི་ཚོང་ལམ་དང་འདི་ཚུ་གི་ལོ་རྒྱུས་ནཱ་གིས་ལེ་ཤ་ཅིག་ར་གསུངས་ཏེ་ལགས། ཨ་ནི་འབདཝ་ད་ལུ་ད་འདི་ང་བཅས་ར་ལུང་ཕྱོགས་འདྲ་མཉམ་འདི་ཐུགས་ཁར་བསྣམ་དགོཔ་ཁག་ཆེ་ལགས། ཨ་ནི་འབདཝ་ད་ལུ་ད་ད་ཅི་ང་ཞུ་མི་ཨ་ནི་ཏེ་ང་བཅས་ར་གོང་འཕེལ་ག་འགྱོ་ས་ར་མི་འདི་ཚུ་གིས་འདི་ནང་ལུ་ཏེ་ད་འདི་ནང་ལུ་ག་ར་གིས་གདམ་ཁ་འདི་རྐྱབ་སྟེ་གིས་སྦེ་འགྱོཝ་མས་པ། ཨ་ནི་འབདཝ་ད་འདི་གིས་ཅིག་ག་དེ་སྦེ་ད་ག་དེ་སྦེ་ཐུགས་བཞེད་གནང་དོ་ག་ཟེར། ད་ང་གིས་ཨ་ཙི་ཙི་ད་ནཱ་གིས་གསུང་མི་ད་མ་འདྲཝ་ཅིག་སྦེ་ཞུ་ད་གེ་ལགས། ད་ང་བཅས་དར་དཀར་ན་རྫོང་ཁག་འདི་མཐའ་ཟུར་སྦེ་མེན་པར་ད་གནམ་མེད་ས་མེད་ཡར་རྒྱས་འགྱོ་ཡི་གི་བཟུམ་སྦེ་མཐོངམ་མས་ལགས། ལགས། ད་ལགས། ཚོགས་སྡེ་ནང་ལུ་འདེམས་ངོ་ར་ཁ་ཙ་ཁ་ཉིནམ་འབད་བ་ཅིན་ཁལ་གཅིག་ཅིག་ཡོད་པའི་ལོ་རྒྱུས་མས་ལགས། ད་ཤེས་ཡོན་སྦྱང་མི་ལེ་ཤ་འོང་མི་གི་ལགས། ད་དཔེ་བཟུམ་ཅིག་ཨིན་མས་ལགས། ད་མ་པ་ཕྲང་སྟེ་ར་ཞུ་བ་ཅིན་ཨིན་ལགས། ད་ང་བཅས་ཀྱི་རྫོང་ཁག་འདི་ཨ་ཙི་མཐའ་ཟུར་སྦེ་འགྱོ་དགོ་མི་འདི་ད་མགར་ས་ལྷུན་རྩེ་དར་དཀར་ན་བཟུམ་ཅིག་ཏེ་ཨ་ནི་རྫོང་ཁག་ལས་དོ་རུང་ཕར་ལམ་མིན་འདུག་པ་ལགས། ཏེ་ཨ་ནཱ་མཇུག་བསྡུ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཙི་མཐའ་ཟུར་སྦེ་ལུས་སོཔ་འོང་ནི་མས་ལགས། ད་ང་བཅས་ཀྱི་སྔོན་མ་ཚོགས་སྡེ་གི་ད་སྐུ་ཚབ་ཏེ་དྲག་ཤོས་བསོད་ནམས་ཞུ་ཡི་ལགས། ཏེ་ཁོ་གིས་མ་འབདཝ་ཟེར་མེན་ལགས། ཏེ་ག་ཅི་སྨོ་ཟེར་བ་ཅིན་ཁོ་ར་གིས་ལཱ་ལེགས་ཤོམ་འབད་ནི་འདི་གིས་ར་ལོ་10་ད་མི་སེར་གྱིས་གནམ་མེད་ས་མེད་ད་ཁོ་ལུ་རྒྱབ་སྐྱོར་འབད་དེ་གིས་སྦེ་ལོ་10་ཕྱག་ཞུ་ཡི་ལགས། ཏེ་ཁོ་ར་གི་དུས་ཚོད་གུ་ཁོ་ར་ག་འབད་ཚུགས་མི་འདི་ཁོ་གིས་ཕྱག་ཞུ་ཡི་ལགས། ད་དུས་དང་བསྟུན་ཏེ་གིས་སྦེ་ད་གནས་སྐབས་གསརཔ་དུས་འགྱུརཝ་ད་ལུ་ཏེ་ང་བཅས་ཀྱིས་ད་ང་ར་གི་མནོ་བསམ་འདི་ད་ད་ལས་ཕར་གྱི་ཨིན་ལགས། ཁོ་ར་གི་འདི་ད་ལས་ད་རིས་ལས་སྔོན་མ་གི་ལོ་10་གི་ནང་འཁོད་ལུ་ག་ཅི་གྲུབ་ཅི་ག་ཁོ་ར་གི་འོས་འབབ་དང་ཁོ་ར་གི་མནོ་བསམ་བཏང་ཐངས་དང་མི་སེར་གྱི་ད་གཅིག་ཁར་བསྟུན་གྲོས་འབད་དེ་གཞུང་དང་གཅིག་ཁར་བསྟུན་གྲོས་འབད་དེ་ཏེ་ཁོ་ར་འབད་ཚུགས་མི་འདི་ཁོ་ར་གི་རྩ་འགེངས་ཨིན་ལགས། ཏེ་ང་བཅས་ཀྱིས་བཀའ་དྲིན་ཆེ་ཟེར་ཞུ་ནི། ད་ད་ལས་ཕར་ང་བཅས་ཀྱིས་གནས་སྐབས་གསརཔ་བསྟུན་ཏེ་གིས་སྦེ་འབད་ནི་འདི་ང་བཅས་ལུ་འགན་ཁུར་ཨིན་ལགས། ད་ལགས། ཨ་ནི་སྦེ་མནོ་བསམ་བཏངམ་མས་ལགས། ལགས། ལགས། ད་ཨ་ནི་དང་རིགས་བསྒྲེས་ཏེ་ར་ད་ང་གིས་ད་ལྟོ་ལུང་ཕྱོགས་འདྲ་མཉམ་གྱི་ལོ་རྒྱུས་ཅིག་ཞུ་ཡི་ལགས། ཨ་ནི་འབདཝ་ད་ལུ་ད་ལུང་ཕྱོགས་འདྲ་མཉམ་གྱི་ལོ་རྒྱུས་གུ་ལྷོདཔ་ད་ལུ་ད་ང་བཅས་ཆ་རོགས་ལ་ལུ་ཅིག་གིས་ད་ང་བཅས་ར་ནཱ་ད་ ད་དང་འདོད་ཅན་གྱི་མི་ངོམ་ལ་ལུ་ཅིག་གིས་ད་ང་བཅས་ར་ལྷན་ཁག་འདི་ཚུ་ཡང་སྤོ་སྟེ་གིས་སྦེ་ཏེ་རྫོང་ཁག་གཞན་ཁར་ཚུ་ནང་ལུ་ཕར་བསྐྱལ་དགོ་པས་ཟེར་བའི་གི་དེ་བཟུམ་གྱི་བསམ་འཆར་བཀོད་མི་རེ་ཐོནམ་མས་ལགས། ཨ་ནི་འབདཝ་ད་ད་ཁྱོད་ར་དར་དཀར་ན་རྫོང་ཁག་བཟུམ་ཅིག་ཏེ་ལུང་ཕྱོགས་གཞན་མི་དང་གཅིག་ཁར་འདྲ་མཉམ་སྦེ་ཏེ་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་ཐབས་གནས་སྐབས་ག་ཅི་བཟུམ་ཅིག་བསྟེན་དགོཔ་གི་ཐུགས་བཞེད་ཅིག་གནང་དོ་ལགས། ད་འདི་མི་རང་རང་སོ་སོ་ད་རང་རྐྱང་གི་ད་ཁོ་ར་གི་མནོ་བསམ་བཏང་ཐངས་འོང་ལགས། ད་ཁ་ཙ་ང་གིས་ད་ཨིན་ལགས། ཨ་ནི་ཁོ་ད་ཆ་རོགས་ཅིག་གིས་ཨ་ནི་སྦེ་གསུངས་ཏེ། ད་འདི་དང་པ་ར་ང་བཅས་རྒྱལ་ཁབ་འདི་ག་བཟུམ་ཅིག་ཨིན་ན་ཨ་ནི་མནོ་བསམ་བཏང་དགོ་པས་ལགས། རྒྱལ་ཁབ་ནང་ལུ་མ་དངུལ་ག་དེམ་ཅིག་ཨ་ནི་བལྟ་དགོ་པས་ལགས། རྒྱལ་ཁབ་ཡར་རྒྱས་འགྱོ་འགྱོཝ་ཨིན་ན་ཡར་རྒྱས་འགྱོ་ཡི་ག་ཨིན་ན་ཨ་ནི་ཡང་བལྟ་དགོཔ་འདུག་ལགས། ད་ང་ར་ལས་འབད་བ་ཅིན་ཨ་ནི་སྦེ་ཕར་དང་ཚུར་སྤོ་སྟེ་འབག་ནི་འདི་གནམ་མེད་ས་མེད་ད་མ་དངུལ་གནམ་མེད་ས་མེད་དགོ་ནི་བཟུམ་ཅིག་འདུག་ལགས། ད་ང་ར་གིས་འབད་བ་ཅིན་ད་ང་བཅས་དར་དཀར་ན་བཟུམ་ཅིག་དཔེ་བཞག་ད་པ་ཅིན་ད་ད་ལྟོ་ག་རི་ལམ་ད་དར་དཀར་དཔལ་ལ་ཊུ་ལྷ་མོའི་རྫིང་ཁ་ཟེར་དར་དཀར་དཔལ་ལ་ལས་ལྷ་མོའི་རྫིང་ཁ་གི་ད་ཧའི་ཝེ་ད་གཞུང་ལམ་ཨ་ནི་ད་ལྟོ་སེལ་བའི་སྒང་ར་ཨིན་ལགས། ཏེ་ཨ་ནི་འབད་བའི་སྒང་ལས་ང་བཅས་རྒྱ་གར་གཞུང་དང་གཅིག་ཁར་ཏེ་ད་གནམ་མེད་ས་མེད་སྦོ་ལོགས་ཁར་ཨིན་མས་ལགས། དེ་ལས་ང་བཅས་ཀྱི་ད་ཕུན་ཚོགས་གླིང་བཟུམ་སྦེ་ཏེ་ཨ་ནི་བཟུམ་སྦེ་འགྱོ་ནི་མས་ལགས། ཏེ་ང་ར་གི་མནོ་བསམ་འབད་བ་ཅིན་ད་ཨ་ནི་ང་བཅས་ཀྱི་ལྷན་ཁག་ར་སྤོ་དགོཔ་མིན་འདུག་ལགས། ད་ང་གིས་ཨ་ནི་སྦེ་ད་ང་ར་ཤེས་ཏེ་འབདཝ་ད་ལུ་ད་མ་འོངས་པ་ལུ་ད་ང་བཅས་ར་དར་དཀར་ན་རྫོང་ཁག་ལུ་འོས་འབབ་ག་ཅི་འདུག་སླབ་པ་ཅིན་ད་ཆུ་ལུ་ད་ང་བཅས་ལུ་རོང་ཆུ་ཅིག་ལེ་ཤ་འདུག་ལགས། ད་སྔོན་མ་དར་དཀར་ཆུ་གློག་མེ་ཏེ་གཅིག་ལགས་ད་གཉིས་ཟེར་ཊུ་ཟེར་ཨ་ནི་བཟུམ་བཟོ་ནི་གི་འདུག་ལགས། ད་ད་ལྟོ་ཚར་གཅིག་ལོ་རྒྱུས་ཐོན་ད་ད་ལྟོ་ཧིང་ད་ལོ་རྒྱུས་མིན་འདུག་ལགས། ད་ང་བཅས་ང་ཐོབ་འདྲཝ་ཅིག་འབད་བ་ཅིན་ད་ང་གིས་འབད་བ་ཅིན་ད་ག་ཅི་སྦེ་ད་ལུས་སོཔ་ཨིན་ན། ད་ཡང་ཅིན་འབད་ན་ང་བཅས་ཀྱིས་ལོག་འབད་བ་ཅིན་མི་དྲག་ག་ཟེར། ད་ང་བཅས་ཀྱི་ཨེམ་པི་འདི་ཅིག་ཁར་བསྟུན་གྲོས་འབད་དེ་གིས་སྦེ་འབད་བ་ཅིན་མི་དྲག་ག་ཅིག་ཨ་ནི་ལགས། ཏེ་གཉིས་འབད་བ་ཅིན་ད་ང་བཅས་ཀྱི་བཟོ་གྲྭ་ཁང་ཟེར་ཨིན་ཌསི་ཊི་རི་ཡལ་ཨེ་རི་ཡ་གི་ང་གིས་དར་དཀར་ནང་ལུ་བལྟ་སྟེ་འབདཝ་ད་ལུ་མར་ལྷ་མོའི་རྫིང་ཁ་བཟུམ་ཅིག་འབད་བ་ཅིན་འོས་འབབ་འདུག་ལགས། མ་པ་ད་བལྟ་ཡི་བལྟ་ཡི་ར་བྱིན་དགོ་པས་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ནགས་ཚལ་ལུ་གནོདཔ་བཀལ་ཏེ་གནམ་མེད་ས་མེད་ཏེ་ཆང་གིས་བཀང་དེ་ལས་ཐལཝ་སློང་ཨ་ནི་བཟུམ་གྱི་ད་མི་ལུ་སྟབས་མ་བདེཝ་ཡང་བལྟ་དགོཔ་འདུག་ལགས། ད་འོས་འབབ་དང་བསྟུན་ཏེ་གིས་སྦེ་ང་བཅས་ཀྱི་ཨིན་ཌསི་ཊི་རི་ཡལ་ཨེ་རི་ཡ་བལྟ་ད་པ་ཅིན་དར་དཀར་ན་རྫོང་ཁག་ནང་ལུ་འབད་བ་ཅིན་མར་ལྷ་མོའི་རྫིང་ཁ་བཟུམ་ཅིག་ལུ་ལེགས་ཤོམ་འདུག་ལགས། ཏེ་དར་དཀར་ན་རྫོང་ཡ་དར་དཀར་ན་བཟུམ་ཅིག་ལུ་འབད་བ་ཅིན་ད་ང་བཅས་ཀྱི་ལྟ་བཤལ་པ་གི་དོན་ལས་ད་ཊུ་རིསཊ་གི་ག་ཅི་སྨོ་གནས་ལེ་ཤ་ཅིག་ར་ཡོད་ལགས། ལགས། འདི་གིས་མ་དོ་བར་ད་རྫོང་དཔོན་གྱི་ད་གདན་ས་ཨིན་ལགས། ལགས། དར་དཀར་དཔོན་སློབ་ད་རྫོང་དཔོན་མེན་པར་དཔོན་སློབ་ཀྱི་ལགས། ཏེ་དང་ཕུ་འབད་བ་ཅིན་གནམ་མེད་ས་མེད་ཤུགས་ཆེ་བའི་གི་ད་རྫོང་ཁག་ཅིག་རྫོང་ཁག་ཅིག་ད་ཁྲལ་འབད་རུང་ཊེགསི་འབད་རུང་ག་བ་དཔོན་སློབ་གསུམ་ནང་ལས་ཏེ་མང་ཤོས་ར་ཕུལ་མི་འདི་ཕར་དར་དཀར་དཔོན་སློབ་ཨིན་ཟེར་ཏེ་འདི་བཟུམ་གྱི་ལོ་རྒྱུས་ཡང་ང་བཅས་གོ་གོ་ས་ར་ཡོད་ལགས། ཏེ་ཨ་ནི་འབདཝ་ད་ལུ་ད་རྫོང་ཁག་ལས་འབད་བ་ཅིན་ད་ལྟ་བཤལ་པ་འདི་ཏེ་ལེ་ཤ་ར་འོང་ནི་གི་འོས་འབབ་འདུག་ལགས། ཨ་ནི་འབདཝ་ད་ལུ་མ་འོངས་པ་ད་ད་ལྟོ་ཟེར་ཞུ་ནི་མེད་ལགས། ལགས། མ་འོངས་པ་ལམ་འདི་ཚུ་སེལ་ད་ད་ལྟོ་ཧོ་ཊེལ་ཟེར་ཟ་ཁང་འདི་ཚུ་ཡང་ལེགས་ཤོམ་ཐོན་ཏེ་ལགས། ཏེ་ཨ་ནི་བཟུམ་འབད་བའི་སྒང་ལས་ཏེ་ང་གི་མནོ་བསམ་ལས་འབད་བ་ཅིན་ད་ཨ་ནི་ཊུ་རི་ཛམ་ཏེ་ལྟ་བཤལ་པ་གི་ཨ་ནི་བཟུམ་ལུ་ཡང་ཏེ་ཤུགས་བཏོན་དགོཔ་ཅིག་འདུག། དེ་ལས་གཅིག་འདི་ཧའི་ཌྲོ་པ་ཝར་པྲོ་ཇེཀཊ་ཟེར་ཏེ་གློག་མེ་ལུ་ཡང་ཏེ་ཨ་ཙི་ཙི་ང་བཅས་ཀྱིས་འོས་འབབ་ཅིག་མཐོངམ་མས། དེ་ལས་གཅིག་འདི་ང་བཅས་ཀྱི་ད་ཨིན་ཌསི་ཊི་རི་ཡལ་ཨེ་རི་ཡ་ཟེར་ད་ཅི་ལས་ར་ལགས། བཟོ་གྲྭ་ཁང་འདི་ཚུ་ནང་ཤུགས་བཏོན་དགོཔ་འདི་ང་གིས་ཨ་ཙི་ཙི་མཐོངམ་མས་ལགས། ཨ་ནི་ལུ་འོས་འབབ་མཐོངམ་མས་ལགས། ལགས། ད་ལགས་ང་བཅས་འདི་ཚུ་ཚང་ཚང་ས་ར་འགྱོ་དོ་ལགས། ཨ་ནི་འབདཝ་ད་ང་རའི་ཁ་ཐུག་དྲི་བ་མཇུག་ཅིག་ཞུ་གེ་ལགས། ད་འདི་སྤྱིར་བཏང་ག་ར་ལུ་ཞུ་དོ། ད་ང་ར་གིས་ད་འབྲེལ་བ་འཐབ་མི་འདི་ཚུ་དང་གཅིག་ཁར་ལུ་ད་ཁྱོད་ར་གིས་འོས་འབབ་ཅིག་ག་དེ་སྦེ་གཟིགས་དོ་ག་ཟེར། ད་མི་ཚུ་གིས་ད་ལྟོ་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ར་དར་དཀར་ན་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་གོང་འཕེལ་འགྱོ་ས་སྐུ་ཡོན་མངམ་བྱང་མི་ལགས། ཏེ་མ་ཧེ་བཟུམ་ཅིག་གིས་བཅའ་མར་གཏོགས་འབདཝ་ད་འདི་ཚུ་གི་དེ་ཁ་ལས་ར་ཁྱོད་ལུ་ག་ཅི་སྦེ་གདམ་ཁ་རྐྱབ་དགོཔ་ཨིན་ན་ཟེར་མི་ཅིག་ང་རའི་ཁ་ཐུག་ལས་ལགས། ལགས་ལགས། ད་བཀའ་དྲིན་ཆེ། ད་ང་ད་ཅི་ཡང་ཞུ་ཡི། ད་ལོ་ལྔ་ཟེར་མི་འདི་གཡུས་ཁར་སྡོད་ཡི་ལགས། ཏེ་འདི་གིས་མ་དོ་བར་ང་ར་གིས་ཤེས་ཤེསཔ་དང་མཐོང་མཐོངམ་འདི་རྩ་འགེངས་ཏེ་ར་ཕྱག་ཞུ་ཡི་ལགས། དེ་འབདཝ་ད་ང་གཡུས་ཁར་སྡོད་ཡི་རྩ་འགེངས་ཏེ་ར་ལཱ་འབད་ཡི་ཟེར་སླབ་ད་ལུ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཨ་ནི་ལུ་གཞི་བཞག་སྟེ་གིས་སྦེ་གནང་དགོཔ་ཟེར་མེད་ལགས། ད་ང་བཅས་མི་སེར་གྱིས་འབད་རུང་ཡང་ད་ཚོགས་རྒྱན་བཙུགསཔ་ད་ལུ་ད་ང་བཅས་ཀྱིས་ད་སྔོན་མ་ཐེངས་གཉིས་བཟུམ་སྦེ་མེན་པར་ད་གསུམ་པ་ཨིན་མས་ལགས། མི་སེར་འདི་ཚུ་གིས་འབད་རུང་ཡང་ད་གདམ་ཁ་རྐྱབ་ད་ལུ་གནམ་མེད་ས་མེད་དབྱེ་ཞིབ་འབད་དགོཔ་འདི་ཁག་ཆེ་ལགས། ད་ང་བཅས་ཀྱི་ད་ལྟོ་འདི་ད་ཁྱིམ་ནང་གི་ལོ་རྒྱུས་མེན་པས་ལགས། ད་རྒེད་འོག་གི་ལོ་རྒྱུས་མེན་པས་ལགས། ཨ་ནི་ད་རྒྱལ་ཁབ་ཀྱི་ལོ་རྒྱུས་ཨིན་མས་ལགས། ད་རྒྱལ་ཁབ་ཀྱི་ལོ་རྒྱུས་འབདཝ་ད་ལུ་མི་སེར་གྱིས་འབད་རུང་ཡང་ད་གདམ་ཁ་རྐྱབ་ད་ལུ་ལེགས་ཤོམ་སྦེ་དབྱེ་ཞིབ་འབད་དེ་གིས་ག་ལུ་བྱིན་པ་ཅིན་དྲག་ག། ད་ཨ་ནི་མ་བལྟཝ་འདྲཝ་ཅིག་འབད་བ་ཅིན་ལོ་ལྔ་འདི་བར་སྟོང་འགྱོ་ནི་གི་ཉེན་ཁ་འདུག་ལགས། ད་འགོ་ཁྲིདཔ་འདི་གདམ་ཁ་རྐྱབ་ད་ལུ་རང་མི་གཅིག་ལུ་ཕན་ཐོགས་པའི་མེན་པར་རྫོང་ཁག་དང་རྒེད་འོག་པུ་ར་ག་ར་ལུ་ཕན་ཐོགས་པའི་གི་འགོ་ཁྲིདཔ་འདི་གདམ་ཁ་རྐྱབ་གནང་ཟེར། ཏེ་ང་ར་ལུ་འོས་འབབ་ཡོད་ག་མེད་ག་འདི་མི་ཤེས། ཏེ་ད་ང་བཅས་འདེམས་ངོ་ག་ར་གིས་ར་ད་རྒྱལ་ནི་གི་སེམས་འོང་འོས་འབབ་མཐོང་སྟེ་འོང་ལགས། དེ་འབདཝ་ད་ང་ར་གི་མནོ་བསམ་ལས་འབད་བ་ཅིན་ང་ལུ་འོས་འབབ་ཡོད་ཟེར་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ད་རྒྱབ་སྐྱོར་འབད་གནང་། ང་འོག་ལས་ཡང་དྲགཔ་ད་དར་དཀར་ན་རྫོང་ཁག་ནང་གཞན་འོས་འབབ་ཅན་ཏེ་ནམ་ན་ཟེར་རྒེད་འོག་འཛོམས་འདུ་ཡོད། དེ་ལས་དོ་རུང་རྒྱང་མཐོང་ནང་ཡང་ཐོན་འོང་། ཏེ་ཨ་ནི་འབདཝ་ད་ང་ལུ་ཡང་ལྷགཔ་སྦེ་ཡོད་པ་ཅིན་དྲགཔ་སྦེ་ཡོད་པ་ཅིན་ཡོན་ཏན་གྱི་གང་ག་ཏེ་ག་ཅི་ར་འབད་རུང་ཡང་ཏེ་གནམ་མེད་ས་མེད་ལེགས་ཤོམ་ཡོད་པ་ཅིན་ཁོ་ལུ་ར་གདམ་ཁ་རྐྱབ་དགོ་ཟེར་ཞུ་ནི་ཨིན་ལགས། ལགས་ལགས། ད་ང་རའི་ཁ་ཐུག་ལས་དྲི་བ་ཞུ་ས་ཨིན། ནཱ་གིས་ལེགས་ཤོམ་སྦེ་ར་གསུངས་གནང་སྟེ། ད་ང་སྐར་མ་གཅིག་ད་མཇུག་བསྡུ་ནི་གི་དོན་ལུ་ཏེ་ནཱ་ལུ་གོ་སྐབས་ཅིག་ད་མཇུག་ཅིག་ཕུལ་གེ་ལགས། ལགས། ད་ ད་ང་ར་གི་འབྲུག་རྒྱང་བསྒྲགས་ལས་འཛིན་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ལྟདམོ་གཟིགས་མི་ད་དར་དཀར་ན་གི་རྫོང་ཁག་གི་མི་སེར་རྐྱངམ་ཅིག་གིས་མ་དོ་བར་ཏེ་རྫོང་ཁག་ཁལ་གཅིག་གི་མི་སེར་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ། ཏེ་ཨ་ནི་བཟུམ་གོ་སྐབས་ཐོབ་ད་ལུ་མི་སེར་ག་ར་གིས་གཟིགས་གནང་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱིས་ད་ང་བཅས་ཨ་ནི་བཟུམ་གདོང་ཁར་འཐོན་མི་འདི་ད་ང་བཅས་མི་སེར་གྱི་དོན་ལས་འཐོན་དོ་ལགས། ད་མནོ་བསམ་ག་ར་གིས་རྒྱལ་ཁབ་ལུ་ཕྱག་ཞུ་ནི་གི་དོན་ལས་ཨིན་ལགས། ད་འདེམས་ངོ་ཡོད་རེ་ཡོད་ཟེར་གྱི་ད་མནོ་བསམ་འབད་བ་ཅིན་གཅིག་ནང་གཅིག་ལས་གནས་སྐབས་ཅིག་གིས་འདི་གིས་རྒྱལ་ཁབ་དང་རང་གི་རྫོང་ཁག་ཡར་བསྐྱེད་ནི་མ་གཏོགས་ཏེ་མར་བསྐྱེད་ནི་གི་མནོ་བསམ་འདི་ག་ལུ་ཡང་མི་འོང་ལགས། ཨ་ནི་འབད་ནི་འདི་གིས་ད་ལྟདམོ་འདི་ལེགས་ཤོམ་སྦེ་ད་དུས་ཚོད་མེད་ཟེར་མ་ཞུ་བར་ག་ར་གིས་ཚར་གཅིག་ལྟདམོ་གཟིགས་གནང་ལགས། ད་ཨ་ནི་བཟུམ་འདི་ང་བཅས་ཀྱི་ནཱ་ལས་རིམ་ཡོདཔ་ད་ལུ་གཟིགས་གནང་། ཏེ་ཨ་ནི་བཟུམ་ཏེ་ང་བཅས་ཀྱི་ལས་རིམ་འདི་གཟིགསཔ་འདྲཝ་ཅིག་འབད་བ་ཅིན་ད་མི་ག་ལུ་ཏེ་ལྕོགས་གྲུབ་འདུག་ག། མི་ག་ལུ་ད་མནོ་བསམ་བཏང་ཐངས་ག་དེ་སྦེ་འདུག་ག། ཁོ་གི་སེམས་ཀྱི་ལས་སླབ་ཨིན་ན་ཁ་ལས་སླབ་ཨིན་ན་ཏེ་མནོ་བསམ་བཏང་སྟེ་གིས་སླབ་ཨིན་ན་ཡང་དེ་སྦེ་ར་སླབ་ཨིན་ན་ཨ་ནི་དབྱེ་ཞིབ་འབད་ནི་གི་ཏེ་འོས་འབབ་འདི་ད་ཨ་ནི་བཟུམ་ལས་རིམ་གཟིགས་ད་འདྲཝ་ཅིག་འབད་བ་ཅིན་ཏེ་མི་སེར་ལུ་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་ར་ལས་གནམ་མེད་ས་མེད་མངམ་སྦེ་ཞུ་ནི་མེད་ལགས། ད་རང་གི་བང་ཁ་འདི་རང་གིས་བརྡུང་སྦེ་ད་ཅི་མི་ཏེ་རོགས་དབྱེ་ཞིབ་འབད་ནི་གི་འདི་ད་ག་ར་མི་སེར་གྱི་ཕྱག་ལུ་ཨིན་མས། ང་ར་གི་འགན་ཁུར་འདི་ནཱ་ད་ནཱ་འོང་སྦེ་ང་ར་ཏེ་ཨ་ནི་ད་ང་ར་གིས་ངོ་སྤྲོད་འབད་ནི་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་སྦེ་ནཱ་འོང་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་གི་དུས་ཚོད་ཁར་ལེགས་ཤོམ་སྦེ་གསུང་གནང་འབདཝ་ད་ལུ་བཀའ་དྲིན་ཆེ་ཟེར་ཞུ་ནི། ད་འདི་དང་གཅིག་ཁར་ལུ་ཏེ་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་མས་ཟེར་ཞུ་ནི་ལགས། ཏེ་ལྟ་མ་ད་རུང་ཆུ་ཚོད་8ཀྱི་ཏེ་ང་བཅས་བར་མཚམས་ཐུང་ཀུ་ཅིག་ལས་ཞིནམ་ལྟ་མ་ཆུ་ཚོད་8ཀྱི་ཤུལ་ལས་ཏེ་ངེའི་ཆ་རོགས་བསོད་ནམས་སྟོབས་རྒྱས་ཀྱིས་སྦེ་ད་རུང་ཏེ་ང་བཅས་ར་དང་འདོད་ཅན་གྱི་མི་ངོམ་དང་གཅིག་ཁར་ལུ་ཏེ་དངོས་མཐོང་དྲི་ལན་གྱི་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། ད་ལྟོའི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ།